ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཀྲོང་གསར་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་ཡོད་མི་ནང་མ་དངུལ་དུང་སྒྲུབ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་གནང་དོ་ཡོད་མི་དུང་སྒྲུབ་འདི་ནང་དད་ཅན་གྱི་མི་སེར་བྱ་ལས་བྱེད་དེ་འཛོམས་དོ་ཡོདཔ་ཨིན་མས། ཉིནམ་བཞི་གི་མ་དངུལ་དུང་སྒྲུབ་འདི་ཡང་གཟའ་མིག་དམར་གྱི་ཚེ་གྲོལ་བཏང་ནི་ཨིན་མས། སྐྱབས་རྗེ་རིན་པོ་ཆེ་གིས་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་མི་འདི་བཀྲ་ཤིས་རབ་གནས་མཛད་གནང་ཡོདཔ་ད་དེ་ཁར་འཛོམས་མི་ཚུ་ལུ་སྤྱན་རས་གཟིགས་ཀྱི་དབང་གནང་ནུག། བསམ་གྲུབ་ཆོས་གླིང་གི་རྫོང་གཞིས་འདི་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་བཞེངས། དེ་ལས་དེ་བཟུམ་སྦེ་ར་མི་དབང་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་དང་དེ་བཟུམ་སྦེ་ར་དེ་གི་སྲས་སྲསམོ་འདི་ཚུ་གིས་ཏེ་ནཱ་བཞུགས་ཞིནམ་ལས་སྦེ་ང་བཅས་ར་གི་ད་བསམ་གྲུབ་ཆོས་གླིང་གི་གཡུས་ཚན་འདི་ད་རྒྱལ་ས་ལྟེ་བ་བཟུམ་ཅིག་སྦེ་བཞུགས་ནུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་བར་སྐབས་ཅིག་ལས་ཏེ་ཉམས་ཆག་འདི་ཚུ་ད་ཞིག་རལ་ག་ར་ཞིག་རལ་འགྱོ་ཚར་བའི་གི་མཐའ་མ་ལུ་ཨིན་རུང་ཡང་བསོད་ནམས་འབྲས་ཀྱིས་བཟོ་རུང་ཕུད་ཀྱིས་མ་བཟོ་ཟེར་སླབ་སྲོལ་ཡོད་དེ་འདྲ་བཟུམ་སྦེ་ག་ར་གིས་འབྲེལ་ཡོད་ཀྱི་ལྷན་ཁག་དང་ལས་སྡེ་ཏེ་གཙུག་སྡེ་འདི་ཚུ་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་རྫོང་གཞིས་འདི་མ་བཏུབ་བཏུབ་སྦེ་བཞེངས་གནང་ཚར་བའི་གི་མཐའ་མ་ལུ་བསོད་ནམས་འབྲས་ཀྱིས་བཟོ་རུང་ཕུད་ཀྱིས་མ་བཟོ་ཟེར་སླབ་སྲོལ་ཡོད་དེ་འདྲ་བཟུམ་སྦེ་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་ཡང་མཆོད་རྟེན་གཟིགས་སྐོར་བྱོན་པའི་གི་ཞོར་ཁ་ལུ་ནཱ་ལུ་མ་ཎི་དུང་སྒྲུབ་ཐེངས་བདུན་པ་དང་འབྲེལ་ཞིནམ་ལས་སྦེ་རྫོང་གཞིས་འདི་རབ་གནས་འདི་ཡང་མ་བཏུབ་བཏུབ་སྦེ་མཛད་གནང་སྟེ་ཡོད། རྒྱལ་ཡོངས་ཚོགས་སྡེ་གིས་ཁྲིམས་འགལ་གྱི་གནད་དོན་ཚུ་ནང་ཕན་ཚུན་ཁྲིམས་ཀྱི་གྲོགས་རམ་གྱི་བིམ་སི་ཊེཀ་ཆིངས་ཡིག་འདི་མོས་མཐུན་གྱི་སྒོ་ལས་ཆ་འཇོག་གནང་ཡོདཔ་ཨིན་མས། ཏེ་ཆིངས་ཡིག་འདི་ལས་བརྟེན་འཐུས་མི་རྒྱལ་ཁབ་ཚུ་ལུ་ངོ་རྒོལ་དང་བྱ་ངན་དེ་ལས་སྨྱོ་རྫས་ནག་ཚོང་གི་གནད་དོན་ཚུ་མཉམ་རུབ་ཀྱི་ཐོག་ལས་གདོང་ལེན་འབད་ནི་ནང་ཕན་ཐོགས་འབྱུང་ནི་ཨིན་མས། དེ་མ་ཚད་ཚོགས་སྡེ་གིས་བིམ་སི་ཊེཀ་མཚོ་འགྲུལ་སྐྱེལ་འདྲེན་གྱི་གན་ཡིག་འདི་ཡང་ཆ་འཇོག་གནང་ཡོདཔ་ལས་ལུང་ཕྱོགས་ཚོང་འབྲེལ་ཡར་དྲག་གཏང་ནི་དང་མཚོ་འགྲུལ་གྱི་མཐུན་རྐྱེན་མཚོ་འགྲུལ་གྱི་མཐུན་ལམ་སྒྲིང་སྒྲི་བཟོ་ནི་དེ་ལས་དཔལ་འབྱོར་མཉམ་འབྲེལ་ལུ་རྒྱབ་སྐྱོར་འབད་ནི་དམིགས་གཏད་བསྐྱེདཔ་ཨིན་མས། ཏེ་ཆིངས་ཡིག་ཚུ་ཡང་བཀའ་འཁྲོལ་གྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱལ་ཡོངས་དུས་ཆེན་ཐེངས་118པ་འདི་བརྩི་སྲུང་ཞུ་རན་པར་ཉིནམ་ལྔ་ལས་བརྒལ་མེད་མི་དང་བསྟུན་རྒྱལ་ཁབ་ཀྱི་ས་གནས་ཁག་ཚུ་ནང་མི་ཚུ་ས་ལང་སྟེ་ར་ཡོདཔ་ཨིན་མས། ཏེ་ན་གཞོན་ཚུ་གིས་འབད་བ་ཅིན་དུས་ཆེན་འདི་འཆམ་དང་ཞབས་ཁྲ་དེ་ལས་བརྩི་སྲུང་གི་ལས་རིམ་ལས་ལྷག་སྟེ་རྒྱལ་ཁབ་གཅིག་སྒྲིལ་གྱི་རྟགས་མཚན་ཅིག་ཨིན་མི་འབྲུག་གི་བྱུང་རབས་དང་ལམ་སྲོལ་དེ་ལས་ཁྱད་ཆོས་ཐུན་མོང་མ་ཡིན་པའི་གི་ངོ་རྟགས་ཚུ་ལུ་དཔའ་ཉམས་དང་བརྩི་མཐོང་ཚུ་བསྐྱེད་ནི་གི་དུས་སྐབས་ཅིག་ཡང་ཨིན་ཟེར་བཤད་ཅི། ཐིམ་ཕུག་གི་སློབ་ཕྲུག་བྱ་ལས་བྱེད་མི་ཚུ་གིས་ལྕང་གླིང་མི་ཐང་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལས་དུས་ཡུན་ཆུ་ཚོད་ལས་བཅད་དེ་རང་ལུགས་ཀྱི་ལས་རིམ་ཚུ་སྦྱང་བ་འབད་བའི་བསྒང་ར་འདུག། ཏེ་ཁོང་མང་ཤོས་ཅིག་གིས་སླབ་མི་ནང་དུས་ཆེན་འདི་དུས་སྟོན་བརྩི་སྲུང་གིས་མ་དོ་བར་འབྲུག་གི་བྱུང་རབས་དང་ལམ་སྲོལ་དེ་ལས་མ་འོངས་པའི་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་སྨོན་འདེབས་ཕུལ་ནི་གི་ཉིནམ་ཅིག་ཡང་ཨིན་ཟེར་བཤད་ཅི། རྒྱལ་ཡོངས་དུས་ཆེན་གྱི་ཉིནམ་ཟེར་མི་འདི་ཏེ་ང་བཅས་ར་ཏེ་འབྲུག་པའི་མི་སེར་ག་ར་གི་དོན་ལུ་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་བརྩིཝ་ཨིན་ལགས། དེ་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་རང་དབང་རང་བཙན་ཐོབ་པའི་གི་ཉིནམ་ཅིག་དང་ཏེ་ག་ར་གཅིག་རོགས་སྦེ་གཅིག་སྦེ་འབྲུག་པ་ཟེར་འོང་མི་འདི་གིས་ཨིན་ཟེར་ཨིན་ལགས། ཏེ་བུ་ང་ར་ཡང་དེ་བཟུམ་གྱི་ལས་རིམ་ནང་ལུ་བཅའ་མར་གཏོགསཔ་ད་ལུ་ཏེ་སེམས་ཤུགས་ར་མ་འདྲཝ་ཅིག་སྦེ་འོངམ་མས་ལགས། དེ་ག་ཅི་སྦེ་ཟེར་བ་ཅིན་ཏེ་ད་རྒྱལ་ཁབ་ལུ་གནམ་མེད་ས་མེད་ཞབས་ཏོག་སྦོམ་སྦེ་ཞུ་མ་ཚུགས་རུང་ཏེ་ད་ལེའུ་འཁྲབ་སྟེ་གིས་འབད་རུང་ཏེ་ཞབས་ཏོག་ཨ་ཙི་ཅིག་ཞུཝ་ད་ལུ་ཏེ་བསོད་ནམས་ཅིག་བསགས་པས་ཟེར་མནོ་དེ་ཨིན་ལགས། རྒྱལ་ཡོངས་དུས་ཆེན་ཟེར་མི་འདི་ད་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ག་ཅི་ཏེ་དཔའ་ཉམས་བསྐྱེད་དགོ་པའི་ཉིནམ་ཅིག་ཨིན་པས་ཟེར་ཞུ་དོ་ལགས། ཏེ་དེ་བཟུམ་གྱི་རྒྱལ་ཡོངས་ཀྱི་དུས་སྟོན་ནང་ལུ་བཅའ་མར་གཏོགས་ནི་གི་ཐོབ་ཞིནམ་ལས་བུ་ང་ར་ཡང་ག་ཅི་ཏེ་སྐལ་བ་བཟང་ནུག་ཟེར་ཞུ་དོ་ལགས། ང་བཅས་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་གཅིག་མཐུན་བཟོ་སྟེ་རྒྱལཔོ་དང་པ་སྦེ་ཐོབ་ཐོབ་མས། ཏེ་ཨ་ནི་འབད་ནི་འདི་གིས་རྒྱལཔོ་ག་ར་རྒྱལཔོ་ཚུ་གིས་ང་བཅས་ཀྱི་རྒྱལ་ཁབ་ཀྱི་དོན་ལུ་ང་བཅས་རྒྱལ་ཁབ་ཀྱི་ཡིད་བདེ་དང་ཡར་རྒྱས་ཀྱི་དོན་ལུ་འབད་ཡོད་མི་ཕྱག་ལཱ་མང་རབས་མང་རབས་ཀྱི་དོན་ལུ་ང་བཅས་ཚུ་གིས་དགའ་ཚོར་བསྐྱེད་ནི་དང་བཀའ་དྲིན་བསམ་ནི་གི་ཉིནམ་ཅིག་ཨིན་པས་ཟེར་གསུངས་ཞུ་མས། དུས་ཅི་ང་བཅས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ང་བཅས་འབྲུག་པའི་མི་སེར་ག་ར་སང་ལངས་ཏེ་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་ཉིནམ་འདི་ང་བཅས་འབྲུག་པའི་མི་སེར་ག་ར་གིས་དཔའ་ཉམས་བསྐྱེད་དགོ་པའི་ཉིནམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་བློ་གསལ་རྒྱ་མཚོ་རིག་པའི་འབྱུང་གནས་དང་ལྷག་པར་དུ་ང་རའི་ཧོངས་ལས་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་གཞན་མི་ཚུ་གིས་ཡང་རྒྱལ་ཡོངས་དུས་ཆེན་འདི་རྒྱལ་ཁབ་ཀྱི་བརྩི་མཐོང་ཚུ་ལུ་དག་སྣང་བསྐྱེད་ནི་གི་དུས་ཚོད་ཅིག་ཨིན་ཟེར་བཤད་ཅི། རྒྱལ་ཡོངས་དུས་ཆེན་འདི་ང་བཅས་ར་འགོ་དང་པ་ར་ང་བཅས་གོང་ས་ཨོ་རྒྱན་དབང་ཕྱུག་འདི་དཔོན་སྦེ་བསྐོས་གནང་། དེ་ལས་ང་བཅས་མི་ཚེ་འདི་དགའ་ཏོག་ཏོ་སྦེ་སྡོད་ནི་གི་ཉིནམ་འདི་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་དགའ་ཏོག་ཏོ་སྦེ་སྡོད་ར་ཏེ་ནཱ་ལས་ཕར་འབད་རུང་ང་བཅས་ན་གཞོན་གྱིས་ང་བཅས་རྒྱལ་ཁབ་དང་མི་སེར་ལུ་ལེགས་ཤོམ་སྦེ་ཕྱག་ཞུ་དགའ་ཏོག་ཏོ་སྦེ་སྡོད་ནི་གི་ཁས་བླངས་དམ་བཅའ་འདི་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། རང་ན་གཞོན་ཅིག་ཨིན་པའི་ཆ་ལས་ད་ན་གཞོན་གྱི་ཁས་ལེན་ཟེར་རུང་ར་ད་རང་གི་གཙོ་བོ་ར་རང་གི་རྒྱལ་ཁབ་འདི་རང་དབང་རང་བཙན་སྦེ་གནས་དགོཔ་འདྲཝ་ཅིག་འབད་བ་ཅིན་རང་གི་ལམ་ལུགས་སྲོལ་འདི་ལུ་རག་ལས་ཟེར་ཞུ་ནི་ཨིན་ལགས། ཏེ་གལ་སྲིད་རང་གི་ལམ་ལུགས་སྲོལ་འདི་མར་ད་ཉམས་ཡར་སོཔ་འདྲཝ་ཅིག་འབད་བ་ཅིན་རང་གི་རྒྱལ་ཁབ་འདི་ཡང་གཞན་རྒྱལ་ཁབ་སྟོབས་ཆེ་ཆུང་སྟོབས་ཆེ་བ་འདི་ཚུ་གི་སྦུག་ན་ལུ་ཡང་ད་ལོང་སྡོད་ཚུགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ཏེ་ན་གཞོན་འདི་ཚུ་སེམས་བག་ཡངས་ཏེ་གིས་སྦེ་ད་ང་བཅས་ཀྱི་འབྲུག་པའི་གི་ཁྱད་ཆོས་འདི་ག་ཅི་བཟུམ་ཅིག་ཨིན་ན་ཟེར། འབྲུག་པའི་གི་ངོ་རྟགས་འདི་ག་ཅི་བཟུམ་ཅིག་ཨིན་ན་ཟེར། ང་བཅས་ར་གི་ད་སེམས་ཡེངས་ཏེ་གིས་སྡོད་ནི་གི་ཉེན་ཁ་དང་གོ་སྐབས་སྦོམ་འདུག་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་ར་གི་རྒྱལ་ཡོངས་དུས་ཆེན་གྱི་ཉིནམ་ལུ་འདི་ང་བཅས་ར་གི་ད་དང་ཕུ་གི་ལམ་ལུགས་སྲོལ་འདི་ཚུ་ད་སྤྲོ་སྟོན་གྱི་འབད་རུང་ད་ང་བཅས་ར་གི་འབོད་སྒྲ་གཞུང་སྒྲ་རིག་གསར་འདི་ཚུ་ད་ཞབས་ཁྲ་འདི་ཚུ་ཡང་དེ་སྦེ་ཨིན་པས་ཟེར། ང་བཅས་ར་གི་ཁྱད་ཆོས་འདི་དེ་སྦེ་ཨིན་པས་ཟེར། དཔེ་འབད་བ་ཅིན་འཆམ་ཟློས་གར་འདི་ཚུ་ང་བཅས་ར་གི་འདི་ཚུ་ཤེས་དགོ་པས་པ། ཏེ་དེ་བཟུམ་གྱི་དུས་སྟོན་ཚུ་ལས་བརྟེན་འབྲུག་པའི་ན་གཞོན་ཚུ་གིས་ཧེ་མའི་གནས་སྟངས་ལུ་གུས་བཏུད་ཞུ་ནི་དང་ད་རེས་ཀྱི་གནས་སྟངས་ཚུ་བདག་འཛིན་འཐབ་ནི་དེ་ལས་མ་འོངས་པའི་གནས་སྟངས་ཚུ་ལུ་བརྩི་མཐོང་བསྐྱེད་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་10པའི་24གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་གི་གྲིབ་ཆད་འཛོལ་དགོཔ་ཁག་ཆེ་ནི་ཨིན་མས། ཨིན་རུང་ཏེ་ནངས་པ་གི་ཉིནམ་འདི་ཁར་གཉེན་རྐྱབ་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསར་བསྐོ་འབད་ནི་དང་སོན་ཆ་གི་མ་ཚུ་བཏང་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་ཉིན་མ་ཆུ་ཚོད་3དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་དང་དེ་ལས་ཉིན་མ་ཆུ་ཚོད་3དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་25གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དུས་གཉེར་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་4དང་སྐར་མ་49ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། བཀའ་དྲིན་ཆེ། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108 དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936 དང་17927588 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16es གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁག་ཆེ་ཅན་གྱི་མི་ངོམ་གསུམ་ལུ་འབྲེལ་གྲངས་དངུལ་ཀྲམ་1999 དང་1499 1299 དང་999 དེ་ལས་777 ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99 གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700 དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་ཐེངས་118 བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་འགོ་འདྲེན་འཐབ་པའི་བསྒང་ཡོད་པའི་འབྲུག་གི་ཉ་རྒྱས་མཐའ་དཔྱད་འགྲན་བསྡུར་འོག་མ་འདི་བུམ་ཐང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་13 ཕྱི་རུ་ཆུ་ཚོད་3ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཨིན། དེ་འབདཝ་ལས་སྤྲོ་སྣང་ཅན་གྱི་ཉ་རྒྱས་འགྲན་བསྡུར་མཐའ་དཔྱད་འོག་མ་འདི་ག་ར་གིས་ཐུགས་སྤྲོ་བའི་གི་ངང་ལས་སྦེ་གཟིགས་གནང་ཟེར་ཞུ་ནི་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཁྱད་ཆོས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་774654དང་17700484 84ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17800369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutan Majestic Travel གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་སྣེ་ཤན་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17866220་179008692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་Tours and Trek གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དབྱིན་ལོ་1835ལུ་དཔོན་སློབ་ཧཱབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རིའི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་སྐུ་གཟུགས་བཟང་པོ། དྲག་ཤོས་ཅིག་ཨ་ནི་ལགས། ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ད་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཏེ་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ། ཏེ་ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་འཚེར་མནོ་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གི་མར་ལས་ཡར་སྦེ་འཐོན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨ་ནཱ་གི། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། དྲག་ཤོས་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གིས་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནེ་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་སྨ་རེ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། ལགས་སོ། ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཨ་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱེམ་རྐྱབ་རྐྱབ་རྐྱབ་ས་འགྱོ་འབདཝ་ད་ལུ་ཏེ་འདི་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡར་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེམ་ཡར་སྟག་ཚང་ཁ་ལས་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པ། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུ་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆར་པ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུ་ནང་ལུ་བཞོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བཞོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་ཡོད་ནི། ཨིན་མས་ལགས། ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མི་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབདན་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951་ལུ་ཏེ་མི་གིས་བཞེངས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཨ་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་གཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་ད་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་ད་ག་ར་མི་གིས་བཞེངས་ཚར་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་ཨ་སྦེ་ཡར་ལྷོད་ལྷོད་བར་ན་ལུ་མི་གིས་དུས་ཚོད་ལེ་ཤ་འགོར་སོ་ནུག་པ། ཏེ་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་ནུ་གོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ཡང་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ལགས། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གི་སྦེ་ལོ་གསུམ་ལང་མ་ལང་ཅིག་ཡར་སོང་ནུག། ལགས། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤུལ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་པ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་སྦེ་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9་པའི་གི་དབྱིན་ཚེས་8་ལུ་ང་བཅས་ཀྱིས་འདི་ཨ་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014་ཟླ་9་པའི་ཚེས་8་ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ། ཨ་ནཱ་ལུ་ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་འགྲན་ཞུགས་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གིས་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་ཏེ་ནཱ་ལུ། ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་ཏེ་ནཱ་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་བརྒྱ་སྦེ་ཁོང་བདུན་ཕྲག་གི་ངལ་འཚོ་ནང་ལུ་གནས་མཇལ་བ་དང་འདྲཝ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ཨ་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བཞེངས་གཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མོ་རའི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག། ད་མི་འཇུ་གེ་ནཱ་རུ་གི་རུ་གི་གཏང་སྟེ། ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གི་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་འདི་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཀོ་ལས་ལོག་ འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རུང་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐོན་སྦེ་གསེར་ཏོག་ཅིག་བཀལ་ད་ནུག། ཏེ་ཨ་ནི་གསེར་ཏོག་འདི་ང་བཅས་ཀྱིས་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་འབག་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་གཏེར་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེས་གྲངས་འདི་ང་བཅས་དྲུག་ཚེས་བཅུ་ལུ་བཀལ་ཡི་པ། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེས་ལྔ་ལུ་སྦེ་བྱོན། ཏེ་ཚེས་ལྔ་ལུ་སྦེ་གི་སྦེ་རུང་འདི་ནང་རབ་གནས་ཁྲུས་གསོལ་གནང་སྦེ་ཏེ་དེ་ཚེ་ཡར་བཀལ་བའི་ཚེས་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེས་ལྔ་ལུ་སྦེ་གི་སྦེ་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་21ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གི་སྦེ་ཡར་ལུ་བཀལ་ཏེ་གི་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་བཞུགས་བཞག་མི་འདི་ཚུ་ལོག་སྟེ་གི་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་བཞུགས་ཏེ་གི་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གི་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་གྲུབ་འབྲས་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉེ་རང་ནུག་ཟེར་ཞུ་ནི། Very beautiful now. So I pray for all of us to be born in the Zangthor Pelri in the next life. Thank you. We hope so. Nice to see you. We hope so. Nice to see you. And thanks, thanks for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་ཚུལ་བཟུང་ཆེ། ད་ཏེ་ལྷ་ཁང་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པ། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་བཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབད་ནི་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་འདི་ནང་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་བཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་ ཏེ་དང་པ་ར་ཡར་གསོལ་ཐོག་འདི། ཏེ་ཨ་ནི་གི་ཤུལ་ལས་གསོལ་ཐོག་ཡར་ནང་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡར་ནང་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གི་སྦེ་ཚུར་བསྟན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧང་ཏུ་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོལ་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་སྟེ་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནོར་འཛིན་ལུ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་ཨིན། འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་ཨ་ནི་སྦེ་བཞགཔ་ཨིན་ནི་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་ཇ་དང་ཆུ་ཚོད་ཇ་ཚོད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་ཏེ། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་ཏེ་ཨ་ནེམ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་སྦེ་ཅིག་ལྟ་མ་མཇལ་ཚུགས་མ་ཅིག་ཡར། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག་ཏེ། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། སློབ་དཔོན་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཞག་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་སྟོང་ཞག། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཨོཾ་ཟེར་མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུར་གསུམ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་བསྣམས་འབག་དགོ་ཨིན་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་སྦེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་ དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་བྱིན་ཏེ་གི་སྦེ་ཕོ་བྱ་10གྱི་འགོ་བཙུགས་ཡི་བཙུགས་ཡི། ཏེ་མར་ལས་སྦེ་ནཱ་ལྷོད་ལས་ཡོདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེ་ར་འདི་ཚུ་དང་ག་ར་ཏེ་སྐུ་མགྲོན་འདི་ནཱ་དག་ས་ལམ་གྱི་སྦེ་མཇལ་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་དག་ས་ལམ་གྱི་མཇལ་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། ལགས་སོ། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ལགས་སོ། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས་སོ། དེ་ནང་དེ་ཉིད་ལས་ ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་པ་ཅིན། ལགས་སོ། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་དེ་ར་ཨ་ནི་ཨིན་མས་ཟེར་ཞུ་ནི་ལགས། ལགས་སོ། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ཡི་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་5ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཚར་ཞིནམ་ལས་ཏེ་ད་ང་བཅས་ཨ་ནི་དུང་འཁོར་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དུང་འཁོར་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དུང་འཁོར་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དུང་འཁོར་འདི་ཧེ་མ་ལས་འདུག་ག་ད། དུང་འཁོར་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དུང་འཁོར་འདི་རུ་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དུང་འཁོར་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བྱོན་བྱོནམ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་འཁོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུ་སྔོན་མ་དཔོན་སློབ་ཧ་བོ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགས། ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་ནཱ་རྒྱབ་ལས་མར་ཕར་ལས་མར་ག་ག་སྦེ་འབད་འབདཝ་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན། ལགས། ཁོ་ལུ་བཟོ་དཔོན། ཏེ་ཁོ་སྔ་མ་ཁོ་ལཱ་ལུ་ཉམས་མྱོང་དུམ་གྲ་ཅིག་འདུག། ཁོ་མར་རྒྱ་གར་ཏོ་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རོགས་ཡུམ་གྱིས་ཁོ་ལུ་བཀའ་གནང་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ལགས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ། ཏེ་ནཱ་ཟངས་མདོག་དཔལ་ཡུམ་རིན་པོ་ཆེ་གིས་ཏེ་རོགས་ཟངས་མདོག་དཔལ་རི་བཞེངས་ནི་གི་རོགས་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་ཧེ་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རོགས་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རོགས་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་འདི་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། དེ་ནང་དོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོ་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབད་ནི་དེ་ཨ་ཙི་ཅིག་དཀའ་ངལ་ཐོན་སོ་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་གང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་གང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌི་ཨོ་ལྟ་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་སྟེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གི་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱིས་དེ་རུ་ལྕགས་རི་མེ་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་ཏེ་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་ཞིནམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་ཞིནམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16es གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲེལ་གྲྭ་དངུལ་ཀྲམ་1999་དང་1499་དང་1499་དང་999་དང་999། དེ་ལས་777ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་770000དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་179 27588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་ཐེངས་118བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་འགོ་འདྲེན་འཐབ་པའི་བསྒང་ཡོད་པའི་འབྲུག་གི་ཉ་རྒྱས་མཐའ་དཔྱད་འགྲན་བསྡུར་འོག་མ་འདི་བུམ་ཐང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་3ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཨིན། དེ་འབདཝ་ལས་སྤྲོ་སྣང་ཅན་གྱི་ཉ་རྒྱས་འགྲན་བསྡུར་མཐའ་དཔྱད་འོག་མ་འདི་ག་ར་གིས་ཐུགས་སྤྲོ་བའི་གི་ངང་ལས་སྦེ་གཟིགས་གནང་ཟེར་ཞུ་ནི་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆོས་ཕྱོགས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77465149དང་177000484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གིས་སྦེ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་0917299681དང་སྨན་གཡོགམོ་དང་གཅིག་ཁར་091993171539 དེ་ལས་སྨན་བྱིན་མི་དང་གཅིག་ཁར་0918922642 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་མི་དེ་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། ད་རེས་རྒྱལ་ཡོངས་ཚོགས་སྡེའི་གྲོས་བསྐྱོད་མཛད་རིམ་ནང་ལུ་དྲི་བ་མང་ཤོས་ཅིག་ར་རྒྱལ་ཁབ་ནང་ཤེས་རིག་དང་གསོ་བ་དེ་ལས་སོ་ནམ་ལས་སྡེ་ཚུ་ནང་མི་སྟབས་མ་ལངམ་པའི་སྐོར་ལས་ཞུ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཀྲོང་གསར་ལུ་ཡོད་པའི་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་ཡོད་མི་ནང་ལུ་མ་ཎི་དུང་སྒྲུབ་དེ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་གནང་དོ་ཡོད་མི་དུང་སྒྲུབ་འདི་ནང་དད་ཅན་གྱི་མི་སེར་བརྒྱ་ལས་ཆེ་སྟེ་འཛོམས་དོ་ཡོདཔ་ཨིན་མས། ཉིནམ་བཞི་གི་མ་ཎི་དུང་སྒྲུབ་འདི་ཡང་གཟའ་མིག་དམར་གྱི་ཚེ་གྲོལ་གནང་ནི་ཨིན་མས། སྐྱབས་རྗེ་རིན་པོ་ཆེ་གིས་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་མི་དེ་བཀྲ་ཤིས་རབ་གནས་མཛད་གནང་ཡོདཔ་ད་དེ་ཁར་འཛོམས་མི་ཚུ་ལུ་སྤྱན་རས་གཟིགས་ཀྱི་དབང་གནང་ནུག། བསམ་གྲུབ་ཆོས་གླིང་གི་རྫོང་གཞིས་འདི་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་བཞེངས། དེ་ལས་དེ་བཟུམ་སྦེ་ར་མི་དབང་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་དང་དེ་བཟུམ་སྦེ་ར་དེ་གི་སྲས་སྲསམོ་འདི་ཚུ་གིས་ཏེ་ནཱ་བཞུགས་ཞིནམ་ལས་སྦེ་ང་བཅས་ར་གི་ད་བསམ་གྲུབ་ཆོས་གླིང་གི་གཡུས་ཚན་འདི་ད་རྒྱལ་ས་ལྟེ་བ་བཟུམ་ཅིག་སྦེ་བཞུགས་ནུག་ཟེར་ཞུ་ནི་སྦེ་ལགས། ཨིན་རུང་བར་སྐབས་ཅིག་ལས་ཏེ་ཉམས་ཆག་འདི་ཚུ་ད་ཞིག་རལ་ག་ར་ཞིག་རལ་འགྱོ་ཚར་བའི་གི་མཐའ་མ་ལུ་ཨིན་རུང་ཡང་བསོད་ནམས་འབྲས་ཀྱིས་བཟོ་རུང་ཕུད་ཀྱིས་མ་བཟོ་ཟེར་སླབ་སྲོལ་ཡོད་དེ་འདྲ་བཟུམ་སྦེ་ག་ར་གིས་འབྲེལ་ཡོད་ཀྱི་ལྷན་ཁག་དང་ལས་སྡེ་ཏེ་གཙུག་སྡེ་འདི་ཚུ་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་རྫོང་གཞིས་འདི་མ་བཏུབ་བཏུབ་སྦེ་བཞེངས་གནང་ཚར་བའི་གི་མཐའ་མ་ལུ་བསོད་ནམས་འབྲས་ཀྱིས་བཟོ་རུང་ཕུད་ཀྱིས་མ་བཟོ་ཟེར་སླབ་སྲོལ་ཡོད་དེ་འདྲ་བཟུམ་སྦེ་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་ཡང་མཆོད་རྟེན་གཟིགས་སྐོར་བྱོན་པའི་གི་ཞོར་ཁ་ལུ་ནཱ་ལུ་མ་ཎི་དུང་སྒྲུབ་ཐེངས་བདུན་པ་དང་འབྲེལ་ཞིནམ་ལས་སྦེ་རྫོང་གཞིས་འདི་རབ་གནས་འདི་ཡང་མ་བཏུབ་བཏུབ་སྦེ་མཛད་གནང་སྟེ་ཡོད། རྒྱལ་ཡོངས་ཚོགས་འདུ་ནང་དངུལ་འབྲེལ་ལས་དོན་འཕྲི་སྣོན་དཔྱད་ཡིག་གི་ལྷག་དོན་གསུམ་པ་དེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་དཔྱད་ཡིག་འདི་གིས་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་ནང་ལུ་སྙན་ཞུ་ལས་སྡེ་ཚུ་གིས་ཚེ་སྲོག་དང་སྤྱིར་བཏང་གི་སྙན་ཞུ་གཉིས་ཆ་ར་བྱིན་མ་ཆོག་པའི་འོས་མི་གི་དགོངས་དོན་དེ་བསྒྱུར་བཅོས་འབད་ནི་རྩིས་རྐྱབ་ཨིན་མས། དེ་གིས་སྦེ་འགྱུར་བ་དེ་ལུ་བརྟེན་དོ་འགྲན་གྱི་གནས་སྟངས་དང་སྙན་ཞུ་གི་ལམ་ལུགས་དེ་སྒྲིང་སྒྲིང་ཐལ་བའི་རེ་བ་འདུག། ཏེ་དཔྱད་ཡིག་འདི་ཡང་སྤྱི་ཟླ་འདི་གི་སྤྱི་ཚེས་22ཀྱི་ཚེ་ཆ་འཇོག་གནང་ནི་ཨིན་མས། ད་རེས་རྒྱལ་ཡོངས་ཚོགས་འདུ་ནང་དངུལ་རྩིས་བློན་པོ་གིས་དངུལ་འབྲེལ་རྩིས་ཆད་ཡར་དྲག་གི་ཐད་ཁར་སྙན་ཞུ་ཕུལ་ཡོདཔ་ཨིན། དེ་ཡང་རྩིས་ལོ་2025དང་2026ལོ་གི་འཆར་དངུལ་གྱི་དང་ལེན་སྙན་ཞུ་ཕུལ་བའི་སྐབས་བློན་པོ་གིས་ཞུ་ཡོདཔ་ཨིན། སྙན་ཞུ་འདི་ནང་གཞུང་གིས་རྒྱབ་སྐྱོར་འབད་མི་སོ་ནམ་ལས་འགུལ་གྱི་གནས་ཚད་དང་གནམ་གྲུ་གི་གླ་ཆ་མར་ཕབ་སྟེ་ཆ་མེད་བཏང་མི་གི་སྐོར་ལས་ཡང་ཚུད་ཡོདཔ་ཨིན་མས། མ་གཞི་ཆ་འཇོག་འབད་དེ་ཡོད་པའི་འཆར་དངུལ་འདི་ནང་དངུལ་འབྲེལ་རྩིས་ཆད་འདི་བརྒྱ་ཆ་6ལྷགཔ་ཅིག་ཡོདཔ་སྦེ་ཨིན་རུང་དངུལ་རྩིས་བློན་པོ་གིས་འབད་བ་ཅིན་རྩིས་ལོ་2025དང་2026ལོའི་སྤྱི་ཟླ་དང་པ་ལས་བཞི་པ་ཚུན་གྱི་ནང་འཁོད་ལུ་དངུལ་འབྲེལ་རྩིས་ཆད་འདི་བརྒྱ་ཆ་4.4ལུ་མར་ཕབ་འབད་ཚུགས་ཏེ་ཡོདཔ་སྦེ་ཞུ་ཡི། ཏེ་ཧེ་མའི་ཚོགས་ཐེངས་ནང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་དངུལ་རྩིས་ལྷན་ཁག་ལུ་དངུལ་འབྲེལ་རྩིས་ཆད་འདི་བརྒྱ་ཆ་5གུ་མར་ཕབ་འབད་དགོ་པའི་རྒྱབ་སྣོན་ཕུལ་ནུག། དངུལ་འབྲེལ་རྩིས་ཆད་འདི་ཡང་གཞུང་གི་འགྲོ་སོང་འདི་འོང་འབབ་ལས་མང་སུ་སྦེ་ཐོན་མི་འདི་ལུ་གོ་ནི་ཨིན་མས། དངུལ་རྩིས་ལྷན་ཁག་གིས་དངུལ་རྩིས་རྩིས་ཆད་ཀྱི་ཐད་ཁར་འོང་འབབ་བསྡུ་སྒྲིག་དང་ཟད་འགྲོ་ཚུ་བསྒྱུར་བཅོས་འབད་ནི་གི་ཐབས་ལམ་ཚུ་འཕྲོ་མཐུད་དེ་ར་ལག་ལེན་འཐབ་དོ་ཡོདཔ་ཨིན་ཞུ་ནི་ལགས། མ་གཞི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གཞུང་ལུ་སྤྱི་རུབ་སོ་ནམ་ཚོང་འབྲེལ་དང་སྤང་ཚལ་ལུའི་ལས་འགུལ་ཚུ་ནང་དངུལ་ཀྲམ་ས་ཡ་150མར་ཕབ་འབད་དགོ་པའི་གྲོས་འདེབས་ཕུལ་ཡོད་རུང་གཞུང་གིས་ལས་འགུལ་ཚུ་འགོ་འདྲེན་འཐབ་སྟེ་ར་འདུག། ཏེ་སོ་ནམ་དང་སྒོ་ནོར་ལྷན་ཁག་དང་འཁྲིལཝ་ད་ཨ་ནི་སོ་ནམ་སྡེ་ཚན་ཚུ་གིས་ལོ་རེ་ཆད་ར་རྒྱལ་སྲུང་སྦྱོང་བརྡར་ལྟེ་བ་ལྔ་ནང་ཤིང་འབྲས་དང་ཚོད་བསྲེ་མེ་ཊིག་ཊོན་2500ལྷགཔ་ཅིག་བཀྲམ་སྤེལ་འབད་ཚུགས་པའི་དམིགས་གཏད་ཡོད་ཟེར་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ལས་འགུལ་འདི་ཚུ་གིས་རྒྱལ་ཡོངས་བཟའ་འཐུང་ཉེན་སྲུང་ཡར་དྲག་གཏང་ནི་དང་ནང་འདྲེན་མར་ཕབ་འབད་ནི་དེ་ལས་ལཱ་གཡོག་གི་གོ་སྐབས་བཟོ་ནི་ནང་ལྷན་ཐབས་འབད་འོང་ཟེར་བཤད་ཅི། ད་རུང་ཚོགས་ཆུང་གིས་འཆར་དངུལ་ལས་གནམ་གྲུའི་གླ་ཆ་དངུལ་ཀྲམ་ས་ཡ་500དེ་ཅིག་ཕྱིར་བཏོན་འབད་དགོཔ་སྦེ་ཨིན་མས། ཏེ་དངུལ་རྩིས་བློན་པོ་གིས་ཞུ་མི་ནང་འཆར་དངུལ་བགོ་བཀྲམ་འདི་ཕྱིར་བཏོན་འབད་ཡོདཔ་སྦེ་ཨིན་མས། དེ་བཟུམ་སྦེ་ར་སྤྱིར་བཏང་གསོག་འཇོག་མ་དངུལ་ཐེར་འབུམ་བཞི་དེ་ཅིག་ལོག་སྤྱོད་ཀྱི་ཐད་ཁར་ཡང་བློན་པོ་གིས་འབད་བ་ཅིན་མ་དངུལ་ཚུ་རྩ་ཁྲིམས་ཆེན་མོའི་དགོངས་དོན་ལྟར་དུ་ར་བགོ་བཀྲམ་ཚུ་འབད་དོ་ཡོདཔ་སྦེ་ཨིན་མས། སྤྱིར་བཏང་གསོག་འཇོག་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལྟ་རྟོག་དང་རྩིས་ཞིབ་འབདཝ་ཨིན་ཟེར། རྩིས་ཞིབ་འབད་མི་ལས་བརྟེན་ཟད་འགྲོ་ཚུ་ག་ར་དྭངས་གསལ་ཅན་དང་ལམ་སྟོན་དང་འཁྲིལ་རྩིས་ཁྲ་ལེགས་ཤོམ་སྦེ་ཤར་ཚུགསཔ་བཟོ་སྟེ་སྤྱིར་བཏང་གསོག་འཇོག་འདི་དྲན་ཤེས་དང་འགན་འཁྲི་ཅན་སྦེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་ཞུ་མི་ནང་འཆར་དངུལ་གྱི་འབྲེལ་ཐག་ཆོད་མི་ཚུ་རྒྱལ་ཡོངས་ཀྱི་གཙོ་རིམ་ལུ་གཞི་བཞག་སྟེ་ཨིན་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་གྲོས་བསྐྱོད་མཛད་རིམ་ནང་དྲི་བ་མང་ཤོས་ཅིག་ར་རྒྱལ་ཁབ་ནང་ཤེས་རིག་དང་གསོ་བ་དེ་ལས་སོ་ནམ་ལས་སྡེ་ཚུ་ནང་མི་སྟོབས་མ་ལོངམ་པའི་སྐོར་ལས་ཞུ་ཡོདཔ་ཨིན་མས། དེ་ཡང་འཐུས་མི་ཚུ་གིས་ཞུ་མི་ནང་ཞབས་ཏོག་གི་སྤུས་ཚད་ཉམས་འགྱོ་མི་དང་ཞབས་ཏོག་ལེགས་ཤོམ་སྦེ་མ་ཐོབ་མི་དེ་ལས་ལས་བྱེདཔ་ཚུ་ལག་ཐེབས་འབད་དགོཔ་ཐོན་མི་གི་ཐད་ཁར་གཞུང་གི་ཁ་ཐུག་ལས་ག་ཅི་ར་འབད་དོ་ག་ཟེར་བའི་དྲི་བ་ཚུ་ཞུ་ནུག། དྲི་བ་ཁག་ལྔ་བཀོད་ས་ལས་ལྷན་ཐབས་ཀྱི་དྲི་བ་བརྩིས་ཏེ་དྲི་བ་གསུམ་འདི་མི་སྟོབས་མ་ལང་པའི་སྐོར་ལས་ཞུ་ནུག། དེ་ཡང་ཁྲིམས་ཤིང་ཁང་སྤ་ར་གི་འཐུས་མི་གིས་གཞུང་གི་ཁ་ཐུག་ལས་ཁག་འབག་གི་ལས་བྱེདཔ་ཚུ་ག་ར་གཏན་འཇགས་ཀྱི་གྲངས་སུ་བཙུགས་ནི་སྦེ་ཁས་བླངས་འབད་དེ་ཡོད་རུང་ཁག་འབག་གི་སློབ་དཔོན་སྦེ་ཡུན་རིངམོ་སྦེ་ཕྱག་ཞུ་མི་ལེ་ཤ་ཅིག་དང་གཞན་མི་ཁག་འབག་གི་ལས་བྱེདཔ་ཚུ་ག་ཅི་སྦེ་གནས་ཡུན་ཕར་འགྱངས་མ་འབདཝ་སྨོ་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་གཞུང་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གྲོས་བསྟུན་འབད་དེ་པེ་ར་རེ་གུ་ལར་གྱི་ལམ་ལུགས་བཙུགས་ཏེ་ཁག་འབག་གི་གནས་ཡུན་འདི་ལོ་ལྔ་ཚུན་ཕར་འགྱངས་འབད་ཡི་ཟེར་ཨིན་མས། ཁོང་ར་དངུལ་ཕོགས་ཀྱི་ཨ་ནི་རེསི་དང་ཨིན་ཀི་རི་མེནཊ་སེ་ལ་རི་རེསི་དང་ཨིན་ཀི་རི་མེནཊ་འདི་ཚུ་ཁོང་ཐོབ་སྦེ་ཡར་སོ་ཡི་ལགས། ཁོང་ཨ་ལ་ཝནསི་འདི་ཚུ་ཐོབ་དགོཔ་ཡོད་པ་ཅིན་ཁོང་གི་ཀོན་ཊེཀཊ་ནང་ལཱ་འབད་མི་འདི་ཚུ་གིས་ཐོབ་སྦེ་ཡར་སོ་ཡི་ལགས། དེ་ཁོང་པོརོ་ཕེ་ཤ་ནཱལ་ཌི་ཝེ་ལོབ་མེནཊ་འབད་དགོཔ་རེ་ཐོན་པ་ཅིན་ཨ་ནི་ཡང་ཐོབ་སྦེ་ཡར་སོ་ཡི་ལགས། ཁོང་ཊེན་སི་ཕར་གྱི་གི་རེནཊ་ངལ་གསོ་སྦེ་འགྱོཝ་ད་ཧེ་མ་ཐོབ་ནི་མེད་ལགས། ཨ་ནི་ཡང་ཐོབ་སྦེ་ཡར་སོ་ཡི། དེ་བཟུམ་སྦེ་ཁོང་ར་གི་པྲོ་བི་ཌེནཊ་ཕཱནཌ་གི་རེ་ཅུ་ཊི་འདི་ཚུ་ཡང་ཐོབ་སྦེ་ཡར་སོ་ཡི། ཧོམ་ཨོ་ནར་ཤིཔ་ཡང་ཁོང་གིས་ཐོབ་སྦེ་ཡར་སོ་ཡི། དེ་ཨ་ནི་འབདཝ་ད་ཏེ་ང་བཅས་ཀྱི་གཞུང་གི་ཧོངས་ལས་པེ་ར་རེ་གུ་ལར་ཀོན་ཊེཀཊ་ཊི་ཅརསི་འདི་ཚུ་འདི་པེ་ར་རེ་གུ་ལར་བཟོ་ནི་གི་དམ་བཅའ་འདི་འབདན་ང་བཅས་ཀྱིས་སྒྲུབ་ཅི་ཟེར་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ད་རེས་སློབ་དཔོན་480དེ་ཅིག་དམིགས་བསལ་གྱི་ངལ་གསོ་ནང་དང་གཞན་མི་100ལྷགཔ་ཅིག་ཤེས་ཡོན་སྦྱང་པར་འགྱོ་སྟེ་ཡོད་ཟེར་ཨིན་མས། དེ་གིས་སྦེ་སློབ་དཔོན་མ་ལང་པའི་དཀའ་ངལ་སེལ་ནི་གི་དོན་ལས་ཁག་འབག་གི་སློབ་དཔོན་600དེ་ཅིག་བཙུགས་ཡོདཔ་མ་ཚད་སློབ་དཔོན་བཙུགས་ནི་དང་དགོངསམ་ཞུ་མ་བཅུག་པར་བཞག་ནི་དེ་ལས་བགོ་བཀྲམ་གྱི་ལམ་ལུགས་ཚུ་ཡང་སྒྲིང་སྒྲིང་བཟོ་བའི་བསྒང་ར་ཡོད་ཟེར་ཨིན་མས། དེ་དང་གཅིག་ཁར་སྦོང་སྒོ་སྐྱབས་ཆ་གི་འཐུས་མི་གིས་ཆུ་ཁ་རྫོང་ཁག་ནང་གསོ་བའི་ལས་བྱེདཔ་མེད་པའི་སྐོར་ལས་དྲི་བ་ཞུ་ནུག། དེ་ཡང་འཐུས་མི་དེ་གིས་ཞུ་མི་ནང་རྩི་མ་ལ་ཁ་སྨན་ཁང་ནང་དྲུང་འཚོ་ཅིག་མེད་པར་ཟླཝ་ཡང་ལང་དོ་ཡོདཔ་མ་ཚད་རྒྱལ་མདོ་སྨན་ཁང་ནང་ཡང་མོ་ནད་མཁས་མཆོག་ཅིག་མེད་ཟེར་ཨིན་མས། དེ་བཟུམ་སྦེ་གཞན་མི་འཐུས་མི་ལེ་ཤ་ཅིག་གིས་ར་དེ་བཟུམ་གྱི་སྟབས་མ་བདེཝ་ཚུ་ཡོད་པའི་སྐོར་ལས་དྲི་བ་ཚུ་ཞུ་ནུག། དེ་ལུ་གསོ་བའི་བློན་པོ་གིས་ཞུ་མི་ནང་མི་སྟོབས་མ་ལང་པའི་དཀའ་ངལ་དེ་སྦོམ་སྦེ་ར་ཡོདཔ་ལས་གསོ་བའི་ལས་བྱེདཔ་ཚུ་ནདཔ་གི་གྱངས་ཁ་དང་ཞབས་ཏོག་ཚུ་ལུ་གཞི་བཞག་སྟེ་བགོ་བཀྲམ་འབད་དོ་ཟེར་ཨིན་མས། ཞི་གཡོག་ལྷན་ཚོགས་ཀྱི་ཨེ་པུ་རུབཌ་འདི་5975ཨིན་མས་ལགས། གསོ་བའི་ལས་བྱེདཔ། ཏེ་ཨེ་ཇི་ལཱ་གི་དབྱེ་བ་ཡོདཔ་ཅིག་23དེ་ཅིག་འདུག། ཨ་ནཱ་ལུ། ཏེ་ད་ལྟོ་ང་བཅས་ཀྱིས་ལཱ་འབད་མི་ཐོབ་པ་གིས་4399། ཏེ་ད་ལྟོ་གེབ་འདི་མི་དགུ་དེ་བ་ནང་མ་ཐོབ་མི་འདི་1500ལྷག་ཙམ་ཅིག་ཡོད་ཞུ་ནི། ཏེ་དེ་ལས་མོ་ནད་མཁས་མཆོག་ཟེར་ཏེ་མོ་ནད་མཁས་མཆོག་འདི་འབད་བ་ཅིན་སི་པེ་ཤ་ལིསཊ་ནང་ཚུདཔ་མས། རྒྱལ་ཡོངས་ཀྱི་གནས་སྟངས་ནང་ལུ་RCCགི་ཨེ་པུ་རུབ་འདི་ཏེ་244འདུག། ད་ལྟོ་ཡོད་པ་གིས་207། ཏེ་ཆད་འཐུས་འདི་37ཡོད་ལགས། ཏེ་GDMOད་ཌོག་ཊར་གི་འདི་འབད་བ་ཅིན་674ཨར་སི་སི་ཨེ་པུ་རུབ། ཏེ་ཡོད་པ་གིས་631། ཏེ་ཆད་ཐོ་འདི་43ཡོད་ཞུ་ནི་ལགས། ད་རེས་དགྲ་མེད་རྩེ་སྔགས་ཚང་གི་འཐུས་མི་གིས་ཡང་རྒྱལ་ཁབ་ནང་སྒོ་ནོར་དང་སོ་ནམ་རྒྱ་སྐྱེད་འགོ་དཔོན་ཚུ་མ་ལང་པའི་དཀའ་ངལ་ལས་བརྟེན་གློ་བུར་གྱི་གནས་སྟངས་དང་སོ་ནམ་པ་ཚུ་ལུ་སྒོ་ནོར་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ཚུ་ཐོབ་མ་ཚུགས་པར་འདུག་ཟེར་ཨིན་མས། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་སྒོ་ནོར་འཛིན་སྐྱོང་ནང་མི་སྡེའི་སྦྱོང་བརྡར་ཚུ་བྱིན་དོ་ཡོདཔ་མ་ཚད་དགོས་མཁོ་དང་འཁྲིལ་ཏེ་འགོ་དཔོན་ཐེབས་ཚུ་ཡང་བཙུགས་དོ་ཟེར་ཨིན་མས། ཨིན་རུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཕྱག་ཞུ་གྲུབ་སྟེ་ཡོད་མི་འདི་492དེ་ཅིག་འདུག་ལགས། ད་ཨིན་རུང་ད་ལྟོ་ཡོད་པའི་གི་ག་དེ་ཅིག་འདུག་ཟེར་བ་ཅིན་443། ད་མ་ལང་མི་འདི་ང་བཅས་ར་བསྡོམས་ཀྱིས་49དེ་ཅིག་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལྡོག་ཕྱོགས་འགོ་ཁྲིདཔ་གིས་ཤུལ་མའི་ཚོགས་ཐེངས་ཀྱི་དོན་ལས་རྒྱལ་ཡོངས་ཀྱི་གནས་ཚད་ཁར་མི་སྟོབས་མ་ལང་པའི་དཀའ་ངལ་གྱི་ཐད་ཁར་སྙན་ཞུ་ཅིག་སྦེ་བཟོ་སྟེ་ཕུལ་དགོ་པའི་ཞུ་བ་འབད་ནུག། འཆར་གཞི་13པ་འདི་རྒྱ་ཆེ་བ་སྦེ་གནམ་མེད་ས་མེད་ལས་རིམ་འདི་བརྩམས་གནང་ནུག་ཟེར་ཞུ་ནི། ད་དམིགས་ཡུལ་འདི་འགྲུབ་དགོ་པ་ཅིན་སྲིད་བྱུས་ལམ་ལུགས་མ་དངུལ་ག་དེམ་ཅིག་ཡོད་རུང་མི་སྟོབས་འདི་མེད་པ་ཅིན་འདི་འགྲུབ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་འགྲུབ་མ་ཚུགས་པའི་སྒང་ལས་ཏེ་ང་བཅས་མི་སེར་ལུ་ཕན་མི་ཐོགས། ཏེ་རྒྱལ་ཁབ་ཀྱི་ཡར་རྒྱས་མི་འགྱོ་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་རབ་བྱུང་པ་ཅིན་གཞུང་གི་འགོ་འདྲེན་གྱི་ཐོག་ལས་སྦེ་ཞི་གཡོག་ལྷན་ཚོགས་དེ་ལས་ས་གནས་གཞུང་གི་ཏེ་ཕྱག་ལཱ་གནང་མི་ཚུ་གཞུང་གཡོགཔ་ཚུ་སྟབས་བདེཝ་དང་མ་བདེཝ་ག་དེ་ཨིན་ན་ག་ར་བསྡུ་ལེན་འབད་དེ་གིས་སྦེ་ག་ར་གཅིག་མཚུངས་སྦེ་ཏེ་ང་བཅས་ཚོགས་ཁང་ནང་ལུ་སྙན་ཞུ་ཅིག་ཕུལ་བ་ཅིན་དེ་གིས་ཕན་རླབས་ཆེ་ནི་མས་ཟེར་ཞུ་ནི་སྦེ། མ་གཞི་མི་སྟོབས་ཀྱི་དཀའ་ངལ་ཚུ་ཡོད་རུང་བློན་པོ་ཚུ་གིས་ཞུ་མི་ནང་ལས་བྱེདཔ་བཙུགས་ནི་དང་བགོ་བཀྲམ་འབད་ནི་གི་ལམ་ལུགས་ཚུ་སྒྲིང་སྒྲིང་བཟོ་དོ་ཡོདཔ་ལས་སློབ་གྲྭ་དང་སྨན་ཁང་དེ་ལས་སོ་ནམ་ལས་སྡེ་ཚུ་ནང་མི་སྟོབས་དགོཔ་ཡོད་མི་ཚུ་ཐོབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ཁྲིམས་འགལ་གྱི་གནད་དོན་ཚུ་དང་ཕན་ཚུན་ཁྲིམས་ཀྱི་གྲོགས་རམ་གྱི་བིམ་སྟེག་ཆིངས་ཡིག་དེ་མོས་མཐུན་གྱི་སྒོ་ལས་ཆ་འཇོག་གནང་ཡོདཔ་ཨིན་མས། ཏེ་ཆིངས་ཡིག་དེ་ལས་བརྟེན་འཐུས་མི་རྒྱལ་ཁབ་ཚུ་ལུ་ངོ་རྒོལ་དང་བྱ་ངན་དེ་ལས་སྨྱོ་རྫས་ནག་ཚོང་གི་གནད་དོན་ཚུ་མཉམ་རུབ་ཀྱི་ཐོག་ལས་གདོང་ལེན་འབད་ནི་ནང་ཕན་ཐོགས་འབྱུང་ནི་ཨིན་མས། དེ་མ་ཚད་ཚོགས་སྡེ་གིས་བིམ་སྟེག་མཚོ་འགྲུལ་སྐྱེལ་འདྲེན་གྱི་གན་ཡིག་དེ་ཡང་ཆ་འཇོག་གནང་ཡོདཔ་ལས་ལུང་ཕྱོགས་ཚོང་འབྲེལ་ཡར་དྲག་བཏང་ནི་དང་མཚོ་འགྲུལ་གྱི་མཐུན་ལམ་སྒྲིང་སྒྲིང་བཟོ་ནི་དེ་ལས་དཔལ་འབྱོར་མཉམ་འབྲེལ་ལུ་རྒྱབ་སྐྱོར་འབད་ནི་དམིགས་གཏད་བསྐྱེདཔ་ཨིན་མས། ཏེ་ཆིངས་ཡིག་ཚུ་ཡང་བཀའ་གྲོས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། མོང་སྒར་ལྟག་ཆུ་ལུ་ཁ་ཙ་སྣུམ་འཁོར་ཅིག་འབུབ་རིལ་བའི་རྐྱེན་ངན་ནང་ལུ་ཨ་ལུ་གཉིས་བརྩིས་ཏེ་མི་ལྔ་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་འདི་བྱུང་བའི་སྐབས་སྣུམ་འཁོར་དེ་ནང་འགྲུལ་པ་དྲུག་ཡོད་ས་ལས་ཨ་ལུ་གཅིག་ལུང་ཕྱོགས་གཙོ་བསྟེན་སྨན་ཁང་ནང་སྨན་བཅོས་འབད་བའི་བསྒང་ར་ཡོདཔ་ཨིན་མས། གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་སྣུམ་འཁོར་དེ་ཡང་དེད་གཡོགཔ་དེ་གིས་ཚད་འཛིན་འབད་མ་ཚུགས་པར་འབུབ་རིལ་དོ་བཟུམ་ཅིག་འདུག་ཟེར་ཨིན་མས། ཏེ་མོང་སྒར་གྱི་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་དུས་ཅི་ད་ལྟོ་ཚུན་ཚོད་རྫོང་ཁག་འདི་ནང་སྣུམ་འཁོར་ཐུག་རྐྱེན་25བྱུང་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་མི་ལེ་ཤ་ཅིག་ར་བུམ་ཐང་ཁ་ཐུག་བསྐྱོད་དོ་ཡོདཔ་ལས་ཁྲིམས་སྲུང་འགག་སྡེ་གིས་དམིགས་བསལ་གྱིས་ར་ཁྱད་ཆགས་ཏེ་ཡོད་སའི་ས་གོ་ཚུ་ནང་སྣུམ་འཁོར་ཚུ་འགྲེམས་སྟོན་འདི་བཏང་དགོ་པའི་ཞུ་བ་འབདཝ་ཨིན་མས། རྒྱལ་ཡོངས་དུས་ཆེན་ཐེངས་118པ་དེ་བརྩི་སྲུང་ཞུ་རན་པར་ཉིནམ་ལྔ་ལས་བརྒལ་མེད་མི་དང་བསྟུན་རྒྱལ་ཁབ་ཀྱི་ས་གནས་ཁག་ཚུ་ནང་མི་ཚུ་ས་ལང་སྟེ་ར་ཡོདཔ་ཨིན་མས། ཏེ་ན་གཞོན་ཚུ་གིས་འབད་བ་ཅིན་དུས་ཆེན་འདི་འཆམ་དང་ཞབས་ཁྲ་དེ་ལས་བརྩི་སྲུང་གི་ལས་རིམ་ལས་ལྷག་སྟེ་རྒྱལ་ཁབ་གཅིག་སྒྲིལ་གྱི་རྟགས་མཚན་ཅིག་ཨིན་མི་འབྲུག་གི་བྱུང་རབས་དང་ལམ་སྲོལ་དེ་ལས་ཁྱད་ཆོས་ཐུན་མོང་མ་ཡིན་པའི་ངོ་རྟགས་ཚུ་ལུ་དཔའ་ཉམས་དང་བརྩི་མཐོང་ཚུ་བསྐྱེད་ནི་གི་དུས་སྐབས་ཅིག་ཡང་ཨིན་ཟེར་བཤད་ཅི། ཐིམ་ཕུག་གི་སློབ་ཕྲུག་བརྒྱ་ལས་བཅད་མི་ཚུ་གིས་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལས་དུས་ཡུན་ཆུ་ཚོད་ལས་བཅད་དེ་རང་ལུགས་ཀྱི་ལས་རིམ་ཚུ་སྦྱང་བ་འབད་བའི་བསྒང་ར་འདུག། ཏེ་ཁོང་མང་ཤོས་ཅིག་གིས་སླབ་མི་ནང་དུས་ཆེན་འདི་དུས་སྟོན་བརྩི་སྲུང་གིས་མ་དོ་བར་འབྲུག་གི་བྱུང་རབས་དང་ལམ་སྲོལ་དེ་ལས་མ་འོངས་པའི་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་སྨོན་འདེབས་ཕུལ་ནི་གི་ཉིནམ་ཅིག་ཡང་ཨིན་ཟེར་བཤད་ཅི། རྒྱལ་ཡོངས་དུས་ཆེན་གྱི་ཉིནམ་ཟེར་མི་འདི་ཏེ་ང་བཅས་ར་ཏེ་འབྲུག་པའི་མི་སེར་ག་ར་གི་དོན་ལུ་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་བརྩིཝ་ཨིན་ལགས། ཏེ་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་རང་དབང་རང་བཙན་ཐོབ་པའི་གི་ཉིནམ་ཅིག་དང་ཏེ་ག་ར་གཅིག་རོགས་སྦེ་གཅིག་སྦེ་འབྲུག་པ་ཟེར་འོང་མི་འདི་གིས་ཨིན་ཟེར་ཨིན་ལགས། ཏེ་བུ་ང་ར་ཡང་དེ་བཟུམ་གྱི་ལས་རིམ་ནང་ལུ་བཅའ་མར་གཏོགསཔ་ད་ལུ་ཏེ་སེམས་ཤུགས་ར་མ་འདྲཝ་ཅིག་སྦེ་འོངམ་མས་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་རྒྱལ་ཁབ་ལུ་གནམ་མེད་ས་མེད་ཞབས་ཏོག་སྦོམ་སྦེ་ཞུ་མ་ཚུགས་རུང་ཏེ་ད་ལེའུ་འཁྲབ་སྟེ་གིས་འབད་རུང་ཏེ་ཞབས་ཏོག་ཨ་ཙི་ཅིག་ཞུཝ་ད་ལུ་ཏེ་བསོད་ནམས་ཅིག་བསགས་པས་ཟེར་མནོ་སྟེ་ཨིན་ལགས། རྒྱལ་ཡོངས་དུས་ཆེན་ཟེར་མི་འདི་ད་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ག་ཅི་ཏེ་དཔའ་ཉམས་བསྐྱེད་དགོ་པའི་ཉིནམ་ཅིག་ཨིན་པས་ཟེར་ཞུ་དོ་ལགས། ཏེ་དེ་བཟུམ་གྱི་རྒྱལ་ཡོངས་ཀྱི་དུས་སྟོན་ནང་ལུ་བཅའ་མར་གཏོགས་ནི་གི་ཐོབ་ཞིནམ་ལས་བུ་ང་ར་ཡང་ག་ཅི་ཏེ་སྐལ་བ་བཟང་ནུག་ཟེར་ཞུ་དོ་ལགས། ང་བཅས་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་གཅིག་མཐུན་བཟོ་སྟེ་རྒྱལཔོ་དང་པ་སྦེ་ཐོབ་ཐོབ་མས། ཏེ་ཨ་ནི་འབད་ནི་འདི་གིས་རྒྱལཔོ་ག་ར་རྒྱལཔོ་ཚུ་གིས་ང་བཅས་ཀྱི་རྒྱལ་ཁབ་ཀྱི་དོན་ལུ་ང་བཅས་རྒྱལ་ཁབ་ཀྱི་ཡིད་བདེ་དང་ཡར་རྒྱས་ཀྱི་དོན་ལུ་འབད་ཡོད་མི་ཕྱག་ལཱ་མང་རབས་མང་རབས་ཀྱི་དོན་ལུ་ང་བཅས་ཚུ་གིས་དགའ་ཚོར་བསྐྱེད་ནི་དང་བཀའ་དྲིན་བསམ་ནི་གི་ཉིནམ་ཅིག་ཨིན་པས་ཟེར་གསུངས་ཞུ་མས། དུས་ཅི་ང་བཅས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ང་བཅས་འབྲུག་པའི་མི་སེར་ག་ར་ས་ལང་སྟེ་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་ཉིནམ་འདི་ང་བཅས་འབྲུག་པའི་མི་སེར་ག་ར་གིས་དཔའ་ཉམས་བསྐྱེད་དགོ་པའི་ཉིནམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་བློ་གསལ་རྒྱ་མཚོ་རིག་པའི་འབྱུང་གནས་དང་ལྷག་པར་དུ་ང་རའི་ཧོངས་ལས་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་གཞན་མི་ཚུ་གིས་ཡང་རྒྱལ་ཡོངས་དུས་ཆེན་འདི་རྒྱལ་ཁབ་ཀྱི་བརྩི་མཐོང་ཚུ་ལུ་དག་སྣང་བསྐྱེད་ནི་གི་དུས་ཚོད་ཅིག་ཨིན་ཟེར་བཤད་ཅི། རྒྱལ་ཡོངས་དུས་ཆེན་འདི་ང་བཅས་ར་འགོ་དང་པ་ར་ང་བཅས་གོང་ས་ཨོ་རྒྱན་དབང་ཕྱུག་འདི་དཔོན་སྦེ་བསྐོས་གནང་། དེ་ལས་ང་བཅས་མི་ཚེ་འདི་དགའ་ཏོག་ཏོ་སྦེ་སྡོད་ནི་གི་ཉིནམ་འདི་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་དགའ་ཏོག་ཏོ་སྦེ་སྡོད་ར་ཏེ་ནཱ་ལས་ཕར་འབད་རུང་ང་བཅས་ན་གཞོན་གྱིས་ང་བཅས་རྒྱལ་ཁབ་དང་མི་སེར་ལུ་ལེགས་ཤོམ་སྦེ་ཕྱག་ཞུ་དགའ་ཏོག་ཏོ་སྦེ་སྡོད་ནི་གི་ཁས་བླངས་དམ་བཅའ་འདི་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། རང་ན་གཞོན་ཅིག་ཨིན་པའི་ཆ་ལས་ད་ན་གཞོན་གྱི་ཁས་ལེན་ཟེར་རུང་ར་ད་རང་གི་གཙོ་བོ་ར་རང་གི་རྒྱལ་ཁབ་འདི་རང་དབང་རང་བཙན་སྦེ་གནས་དགོཔ་འདྲཝ་ཅིག་འབད་བ་ཅིན་རང་གི་ལམ་ལུགས་སྲོལ་འདི་ལུ་རག་ལས་ཟེར་ཞུ་ནི་ཨིན་ལགས། ཏེ་གལ་སྲིད་རང་གི་ལམ་ལུགས་སྲོལ་འདི་མར་ད་ཉམས་ཡར་སོཔ་འདྲཝ་ཅིག་འབད་བ་ཅིན་རང་གི་རྒྱལ་ཁབ་འདི་ཡང་གཞན་རྒྱལ་ཁབ་སྟོབས་ཆེ་བ་འདི་ཚུ་གི་སྦུག་ན་ལུ་ཡང་ད་ལོང་སྡོད་ཚུགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ཏེ་ན་གཞོན་འདི་ཚུ་སེམས་བག་ཡངས་ཏེ་གིས་སྦེ་ད་ང་བཅས་ཀྱི་འབྲུག་པའི་གི་ཁྱད་ཆོས་འདི་ག་ཅི་བཟུམ་ཅིག་ཨིན་ན་ཟེར། འབྲུག་པའི་གི་ངོ་རྟགས་འདི་ག་ཅི་བཟུམ་ཅིག་ཨིན་ན་ཟེར། ང་བཅས་ར་གི་ད་སེམས་ཡེངས་ཏེ་གིས་སྡོད་ནི་གི་ཉེན་ཁ་དང་གོ་སྐབས་སྦོམ་འདུག་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་ར་གི་རྒྱལ་ཡོངས་དུས་ཆེན་གྱི་ཉིནམ་ལུ་འདི་ང་བཅས་ར་གི་ད་དང་ཕུ་གི་ལམ་ལུགས་སྲོལ་འདི་ཚུ་ད་སྤྲོ་སྟོན་གྱི་འབད་རུང་ཏེ་ང་བཅས་ར་གི་འབད་དྲག་གཞུང་དྲག་རིག་གསར་འདི་ཚུ་ཏེ་ཞབས་ཁྲ་འདི་ཚུ་ཡང་དེ་སྦེ་ཨིན་པས་ཟེར། ང་བཅས་ར་གི་ཁྱད་ཆོས་འདི་དེ་སྦེ་ཨིན་པས་ཟེར། དཔེ་འབད་བ་ཅིན་འཆམ་ཟློས་གར་འདི་ཚུ་ང་བཅས་ར་གི་འདི་ཚུ་ཤེས་དགོ་པས་པ། ཏེ་དེ་བཟུམ་གྱི་དུས་སྟོན་ཚུ་ལས་བརྟེན་འབྲུག་པའི་ན་གཞོན་ཚུ་གིས་ཧེ་མའི་གནས་སྟངས་ལུ་གུས་བཏུད་ཞུ་ནི་དང་ད་རེས་ཀྱི་གནས་སྟངས་ཚུ་བདག་འཛིན་འཐབ་ནི་དེ་ལས་མ་འོངས་པའི་གནས་སྟངས་ཚུ་ལུ་བརྩི་མཐོང་བསྐྱེད་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གཙོ་དོན་ཚུ་ལོག་སྟེ་ར་ཞུ་གེ། སྐྱབས་རྗེ་རིན་པོ་ཆེ་གིས་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་མི་གི་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། ད་རེས་རྒྱལ་ཡོངས་ཚོགས་སྡེའི་དུས་བཀག་མཛད་རིམ་ནང་དྲི་བ་མང་ཤོས་ཅིག་ར་རྒྱལ་ཁབ་ནང་ཤེས་རིག་དང་གསོ་བ་དེ་ལས་སོ་ནམ་ལས་སྡེ་ཚུ་ནང་མི་སྟོབས་མ་ལངམ་པའི་སྐོར་ལས་ཞུ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་ཕུ་ནི་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་འཚུབ་ཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་10པའི་24་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་བཀའ་བསྟན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་གི་གྲིབ་ཆད་འཛོལ་དགོཔ་ཁག་ཆེ་ནི་ཨིན་མས། དེ་ཨིན་རུང་ནངས་པ་གི་ཉིནམ་འདི་ཁར་གཉེན་རྐྱབ་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསར་བསྐོ་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉི་མའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་3དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་དང་དེ་ལས་ཆུ་ཚོད་3དང་སྐར་མ་37འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་25་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་4དང་སྐར་མ་49ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཨིན་པས། དེ་ལས་ཕྱི་དེ་གི་སྦེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16ES གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲེལ་གྲངས་དངུལ་ཀྲམ་1999དང་1499། 1299,999 དེ་ལས་777 ཡོདཔ་ལས་དེ་ནང་ལུ་གྲལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6 ལས་17 ཚུན་དངུལ་ཀྲམ་99 གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700 དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་ཐེངས་118 བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་འགོ་འདྲེན་འཐབ་པའི་བསྒང་ཡོད་པའི་འབྲུག་གི་ཉ་གི་མཐའ་དཔྱད་འགྲན་བསྡུར་འོག་མ་འདི་བུམ་ཐང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་13 ཕྱི་རུ་ཆུ་ཚོད་3 ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཨིན། དེ་འབདཝ་ལས་སྤྲོ་སྣང་ཅན་གྱི་ཉ་གི་འགྲན་བསྡུར་མཐའ་དཔྱད་འོག་མ་འདི་ག་ར་གིས་ཐུགས་སྤྲོ་བའི་གི་ངང་ལས་སྦེ་གཟིགས་གནང་ཟེར་ཞུ་ནི་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026 ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31 ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆེ་ཆུང་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8 ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25 གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77465149 དང་177000484 ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16 དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16 དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2 ལས་ཉིན་གྲངས་11 གི་རིང་ལུ་ནེ་པཱལ་གྱི་གནས་ཆེན་ཁག་13 ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19 ལས་ཉིན་གྲངས་17 གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16 ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་178000369 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23 ལས་ཉིན་གྲངས་11 གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13 དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་178662200 དང་179008692 ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28 ལས་ཉིན་གྲངས་12 ཀྱི་རིང་ལུ་ཐེངས་དངུལ་ཀྲམ་25000 སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28 ལས་ཉིན་གྲངས་18 ཀྱི་རིང་ལུ་ཐེངས་དངུལ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེམ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16 དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། མཐོ་རིམ་ཤེས་ཚད་འདི་ཚུ་མཐར་འཁྱོལ། ཏེ་ད་རིས་ཨ་ནི་བཟུམ་ད་ང་བཅས་ར་སོ་ནམ་གྱི་ལཱ་ནང་ལུ་སྤྲོ་བ་བསྟན་ཏེ་གིས་སྦེ་ད་རིས་ཁོ་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གིས་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རིས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གིས་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རིས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ཏེ་གརེཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁལ་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་གརེཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརེཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30་པར་སེནཊ་ཡང་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་20ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་དཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རིས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགས་པས་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུང་མས་ཁྱོད་ར། ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་སོ་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་དེ་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ད་ཅི་སྤྲོ་བ་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་། ཏེ་ཊེཀ་ནོ་ལོ་ཇི་ད་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིན་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་བསྐྱེད་དེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འདི་འབད་ཞུ་རུང་སྨོ། ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་འདི་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མེད་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་གི་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་འདི་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱིས་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱིས་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཟེར་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱིས་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་གཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏང་མི་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོན་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡ་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ། ལགས། རིགས་མ་འདྲཝ་མང་སྦེ་ལེ་ཤ་སྦེ་ལགས། རིགས་མ་འདྲཝ་ལེ་ཤ་སྦེ་བཏོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་ ཏེ་གཙོ་བོ་ར་ང་བཅས་ཀྱི་ཧའི་ཌྲོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌྲོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24 མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT་ཟེར་མི་འདི་24 མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་594 པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་ཁོངས་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གིས་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོབ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁ་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོདཔ་ལགས། ད་International Maize and Wheat Research Centre ཟེར་སི་མིཊ་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ཨེ་ཌི་ཊིབ་ཝའིཌ་རོ་ཨིན་ཊར་ཀོརོ་པིང་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་སྟོང་ཕྲག་ཁལ་གཅིག་བརྒྱད་དགུ་དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁ་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱི་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོབ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ད་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེང་ཚལ་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་བཞི་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེང་ཚལ། དེ་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་དེ་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རིས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔྱེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་ལགས་མེན་པ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབག་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་དེ་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། དེའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གི་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱགས་སྒྲོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས། ང་བཅས་ཀྱིས་བལྟཝ་ད་ལུ་ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་local traditional varieties སླབ་མི་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་minus21degree Celsius ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་སར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅད་དེ་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBCསྨོ་ལགས། དེ་ཡང་ཕ་གི་ཏེ་ང་ཕ་གི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་མའི་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ཏེ་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱེད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་protected citriculture ཟེར་སླབ་ཨིན་ལགས། ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་orange varieties སྨོ་ལགས། Orange varieties ཟེར་སླབ་ཨིན། ད་ལྟོ་ང་བཅས་ཀྱི་སི་ཊྲཱས་ཀྱི་འོག་ལུ་ལགས་mandarin varieties དང་orange varieties ཟེར་རྣམ་པ་གཉིས་ཡོད་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་orange varieties འདི་ཚུ་ཡོད་ལགས། ལགས། ཏེ་ཨ་ནི་ད་ལྟོ་ང་བཅས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་varieties ད་ལྟོ་orange varieties བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུས་ཀྱི་དོན་ལུ་ཨིན་ལགས་ངོ་མ་ར། ལགས། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་protected citriculture འདི་ལགས། ལགས། ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པར་ལགས་ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། ལགས། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་protected citriculture ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། ཕུརུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོདཔ་རྐྱབ་མི་འདི་ཨ་ནི་ཕུརུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུརུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་དོ་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60 by 5 meter ཨིན་ལགས། ཏེ་ཨ་ནི་ཨིན་པ་ཅིན་300 meter square ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་high density planting སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ། ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ། ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ། ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་བརྒྱད་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་སྤགས་ཀོ་བཤུབ་སྦེ་ཟ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུསི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐོན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་དུས་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱིས་ཨ་ནི་ སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་བེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་བེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་འབད་མི་མི་ཊར་600་འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦིས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབི་འགྱོ་སྟེ་གི་སྦེ་ལགས། ལགས་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་བེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16ES་གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲེལ་གྲངས་དངུལ་ཀྲམ་1999་དང་1499། 1299་དང་999། དེ་ལས་777ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་770000དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་ཐེངས་118བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་འགོ་འདྲེན་འཐབ་པའི་སྒང་ཡོད་པའི་འབྲུག་གི་ཉ་གི་མཐའ་དཔྱད་འགྲན་བསྡུར་འོག་མ་འདི་བུམ་ཐང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་3ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཨིན། དེ་འབདཝ་ལས་སྤྲོ་སྣང་ཅན་གྱི་ཉ་གི་འགྲན་བསྡུར་མཐའ་དཔྱད་འོག་མ་འདི་ག་ར་གིས་ཐུགས་སྤྲོ་བའི་གི་ངང་ལས་སྦེ་གཟིགས་གནང་ཟེར་ཞུ་ནི་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆེ་ཆུང་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77464549དང་177004 584ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་919317539 3དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626264ནང་ལུ་འབྲེལ་བ་འཐབ་གནང་ཟེར་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་མི་དེ་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། ད་རེས་རྒྱལ་ཡོངས་ཚོགས་སྡེའི་གྲོས་བསྐྱོད་མཛད་རིམ་ནང་དྲི་བ་མང་ཤོས་ཅིག་ར་རྒྱལ་ཁབ་ནང་ཤེས་རིག་དང་གསོ་བ་དེ་ལས་སོ་ནམ་ལས་སྡེ་ཚུ་ནང་མི་སྟོབས་མ་ལོན་པའི་སྐོར་ལས་ཞུ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གིས་གསོ་བའི་ལས་བྱེདཔ་ཚུ་དགོངསམ་ཞུ་མི་མར་ཕབ་འབད་ནིའི་དོན་ལུ་གསོ་བའི་ལས་བྱེདཔ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཐ་དད་བཟོ་དགོ་པའི་གྲོས་འདེབས་ཕུལ་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཀྲོང་གསར་ལུ་ཡོད་པའི་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་ཡོད་མི་ནང་མ་དངུལ་དུང་སྒྲུབ་དེ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་གནང་དོ་ཡོད་མི་དུང་སྒྲུབ་དེ་ནང་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཉིནམ་བཞི་གི་མ་དངུལ་དུང་སྒྲུབ་དེ་ཡང་གཟའ་མིག་དམར་གྱི་ཚེ་གྲོལ་གནང་ནི་ཨིན་མས། སྐྱབས་རྗེ་རིན་པོ་ཆེ་གིས་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་མི་དེ་བཀྲ་ཤིས་རབ་གནས་མཛད་གནང་ཡོདཔ་ད་དེ་ཁར་འཛོམས་མི་ཚུ་ལུ་སྤྱན་རས་གཟིགས་ཀྱི་དབང་གནང་ནུག། བསམ་གྲུབ་ཆོས་གླིང་གི་རྫོང་གཞིས་འདི་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་བཞེངས། དེ་ལས་དེ་བཟུམ་སྦེ་ར་མི་དབང་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་དང་དེ་བཟུམ་སྦེ་ར་དེ་གི་སྲས་སྲསམོ་འདི་ཚུ་གིས་ཏེ་ནཱ་བཞུགས་ཞིནམ་ལས་སྦེ་ང་བཅས་ར་གི་ད་བསམ་གྲུབ་ཆོས་གླིང་གི་གཡུས་ཚན་འདི་ད་རྒྱལ་སའི་ལྟེ་བ་བཟུམ་ཅིག་སྦེ་བཞུགས་ནུག་ཟེར་ཞུ་ནི་སྦེ་ལགས། ཨིན་རུང་བར་སྐབས་ཅིག་ལས་ཏེ་ཉམས་ཆག་འདི་ཚུ་ད་ཞིག་རལ་ག་ར་ཞིག་རལ་འགྱོ་ཚར་བའི་གི་མཐའ་མ་ལུ་ཨིན་རུང་ཡང་བསོད་ནམས་འབྲས་ཀྱིས་བཟོ་རུང་ཕུད་ཀྱིས་མ་བཟོ་ཟེར་སླབ་སྲོལ་ཡོད་དེ་འདྲ་བཟུམ་སྦེ་ག་ར་གིས་འབྲེལ་ཡོད་ཀྱི་ལྷན་ཁག་དང་ལས་སྡེ་ཏེ་ཚོགས་སྡེ་འདི་ཚུ་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་རྫོང་གཞིས་འདི་མ་བཏུབ་བཏུབ་སྦེ་བཞེངས་གནང་ཚར་བའི་གི་མཐའ་མ་ལུ་བསོད་ནམས་འབྲས་ཀྱིས་བཟོ་རུང་ཕུད་ཀྱིས་མ་བཟོ་ཟེར་སླབ་སྲོལ་ཡོད་དེ་འདྲ་བཟུམ་སྦེ་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་ཡང་མཆོད་རྟེན་གཟིགས་སྐོར་བྱོན་པའི་གི་ཞོར་ཁ་ལུ་ནཱ་ལུ་མ་ཎི་དུང་སྒྲུབ་ཐེངས་བདུན་པ་དང་འབྲེལ་ཞིནམ་ལས་སྦེ་རྫོང་གཞིས་འདི་རབ་གནས་འདི་ཡང་མ་བཏུབ་བཏུབ་སྦེ་མཛད་གནང་སྟེ་ཡོད། རྒྱལ་ཡོངས་ཚོགས་འདུ་དང་དངུལ་འབྲེལ་ལས་དོན་འཕྲི་སྣོན་དཔྱད་ཡིག་གི་ལྷག་ཐེངས་གསུམ་པ་དེ་འགོ་འདྲེན་འཐབ་ཡོདཔ་ཨིན། ཏེ་དཔྱད་ཡིག་དེ་གིས་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་ནང་ལུ་ཉེན་བཅོལ་ལས་སྡེ་ཚུ་གིས་ཚེ་སྲོག་དང་སྤྱིར་བཏང་གི་ཉེན་བཅོལ་གཉིས་ཆ་ར་བྱིན་མ་ཆོག་པའི་ཡོད་མི་གི་དགོངས་དོན་དེ་བསྒྱུར་བཅོས་འབད་ནི་རྩིས་རྐྱབ་ཨིན་མས། དེ་གིས་སྦེ་འགྱུར་བ་དེ་ལས་བརྟེན་དོ་འགྲན་གྱི་གནས་སྟངས་དང་ཉེན་བཅོལ་གྱི་ལམ་ལུགས་དེ་སྒྲིང་སྒྲིང་ཐལ་བའི་རེ་བ་འདུག། ཏེ་དཔྱད་ཡིག་དེ་ཡང་སྤྱི་ཟླ་འདི་གི་སྤྱི་ཚེས་22ཀྱི་ཚེ་ཆ་འཇོག་གནང་ནི་ཨིན་མས། ད་རེས་རྒྱལ་ཡོངས་ཚོགས་འདུ་ནང་དངུལ་རྩིས་བློན་པོ་གིས་དངུལ་འབྲེལ་རྩིས་ཆད་ཡར་དྲག་གི་ཐད་ཁར་སྙན་ཞུ་ཕུལ་ཡོདཔ་ཨིན། དེ་ཡང་རྩིས་ལོ་2025དང་2026ལོ་གི་འཆར་དངུལ་གྱི་དང་ལེན་སྙན་ཞུ་ཕུལ་བའི་སྐབས་བློན་པོ་གིས་ཞུ་ཡོདཔ་ཨིན། སྙན་ཞུ་འདི་ནང་གཞུང་གིས་རྒྱབ་སྐྱོར་འབད་མི་སོ་ནམ་ལས་འགུལ་གྱི་གནས་ཚད་དང་གནམ་གྲུ་གི་གླ་ཆ་མར་ཕབ་སྟེ་ཆ་མེད་བཏང་མི་གི་སྐོར་ལས་ཡང་ཚུད་དེ་ཡོདཔ་ཨིན་མས། མ་གཞི་ཆ་འཇོག་འབད་དེ་ཡོད་པའི་འཆར་དངུལ་འདི་ནང་དངུལ་འབྲེལ་རྩིས་ཆད་འདི་བརྒྱ་ཆ་6ལྷགཔ་ཅིག་ཡོདཔ་ཨིན་རུང་དངུལ་རྩིས་བློན་པོ་གིས་འབད་བ་ཅིན་རྩིས་ལོ་2025དང་2026ལོའི་སྤྱི་ཟླ་དང་པ་ལས་བཞི་པ་ཚུན་གྱི་ནང་འཁོད་ལུ་དངུལ་འབྲེལ་རྩིས་ཆད་འདི་བརྒྱ་ཆ་4.4ལུ་མར་ཕབ་འབད་ཚུགས་ཏེ་ཡོདཔ་སྦེ་ཞུ་ཡི། ཏེ་ཧེ་མའི་ཚོགས་ཐེངས་ནང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་དངུལ་རྩིས་ལྷན་ཁག་ལུ་དངུལ་འབྲེལ་རྩིས་ཆད་འདི་བརྒྱ་ཆ་5གུ་མར་ཕབ་འབད་དགོ་པའི་རྒྱབ་སྣོན་ཕུལ་ནུག། དངུལ་འབྲེལ་རྩིས་ཆད་འདི་ཡང་གཞུང་གི་འགྲོ་སོང་འདི་འོང་འབབ་ལས་མང་སུ་སྦེ་ཐོན་མི་འདི་ལུ་གོ་ནི་ཨིན་མས། དངུལ་རྩིས་ལྷན་ཁག་གིས་དངུལ་རྩིས་རྩིས་ཆད་ཀྱི་ཐད་ཁར་འོང་འབབ་བསྡུ་སྒྲིག་དང་ཟད་འགྲོ་ཚུ་བསྒྱུར་བཅོས་འབད་ནི་གི་ཐབས་ལམ་ཚུ་འཕྲོ་མཐུད་དེ་ར་ལག་ལེན་འཐབ་དོ་ཡོདཔ་ཨིན་ཞུ་ནི་ལགས། མ་གཞི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གཞུང་ལུ་སྤྱི་རུབ་སོ་ནམ་ཚོང་འབྲེལ་དང་སྤང་ཚལ་ལུའི་ལས་འགུལ་ཚུ་ནང་དངུལ་ཀྲམ་ས་ཡ་150མར་ཕབ་འབད་དགོ་པའི་གྲོས་འདེབས་ཕུལ་ཡོད་རུང་གཞུང་གིས་ལས་འགུལ་ཚུ་འགོ་འདྲེན་འཐབ་སྟེ་ར་འདུག། ཏེ་སོ་ནམ་དང་སྒོ་ནོར་ལྷན་ཁག་དང་འཁྲིལཝ་ད་ཨ་ནི་སོ་ནམ་སྡེ་ཚན་ཚུ་གིས་ལོ་རེ་ཆད་ར་རྒྱལ་སྲུང་སྦྱོང་བརྡར་ལྟེ་བ་ལྔ་ནང་ཤིང་འབྲས་དང་ཚོད་བསྲེ་མེ་ཊིག་ཊོན་2500ལྷགཔ་ཅིག་བཀྲམ་སྤེལ་འབད་ཚུགས་པའི་དམིགས་གཏད་ཡོད་ཟེར་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ལས་འགུལ་འདི་ཚུ་གིས་རྒྱལ་ཡོངས་བཟའ་འཐུང་ཉེན་སྲུང་ཡར་དྲག་གཏང་ནི་དང་ནང་འདྲེན་མར་ཕབ་འབད་ནི་དེ་ལས་ལཱ་གཡོག་གི་གོ་སྐབས་བཟོ་ནི་ནང་ལྷན་ཐབས་འོང་ཟེར་བཤད་ཅི། ད་རུང་ཚོགས་ཆུང་གིས་འཆར་དངུལ་ལས་གནམ་གྲུའི་གླ་ཆ་དངུལ་ཀྲམ་ས་ཡ་500དེ་ཅིག་ཕྱིར་བཏོན་འབད་དགོཔ་སྦེ་ཨིན་མས། ཏེ་དངུལ་རྩིས་བློན་པོ་གིས་ཞུ་མི་ནང་འཆར་དངུལ་བགོ་བཀྲམ་འདི་ཕྱིར་བཏོན་འབད་ཡོདཔ་ཨིན་མས། དེ་བཟུམ་སྦེ་ར་སྤྱིར་བཏང་གསོག་འཇོག་མ་དངུལ་ཐེར་འབུམ་བཞི་དེ་ཅིག་ལོག་སྤྱོད་ཀྱི་ཐད་ཁར་ཡང་བློན་པོ་གིས་འབད་བ་ཅིན་མ་དངུལ་ཚུ་རྩ་ཁྲིམས་ཆེན་མོའི་དགོངས་དོན་ལྟར་དུ་ར་བགོ་བཀྲམ་ཚུ་འབད་དོ་ཡོདཔ་ཨིན་མས། སྤྱིར་བཏང་གསོག་འཇོག་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལྟ་རྟོག་དང་རྩིས་ཞིབ་འབདཝ་ཨིན་ཟེར། རྩིས་ཞིབ་འབད་མི་ལས་བརྟེན་ཟད་འགྲོ་ཚུ་ག་ར་དྭངས་གསལ་ཅན་དང་ལམ་སྟོན་དང་འཁྲིལ་རྩིས་ཁྲ་ལེགས་ཤོམ་སྦེ་ཤར་ཚུགསཔ་བཟོ་སྟེ་སྤྱིར་བཏང་གསོག་འཇོག་འདི་དྲན་ཤེས་དང་འགན་འཁྲི་ཅན་སྦེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་ཞུ་མི་ནང་འཆར་དངུལ་གྱི་འབྲེལ་ཐག་ཆོད་མི་ཚུ་རྒྱལ་ཡོངས་ཀྱི་གཙོ་རིམ་ལུ་གཞི་བཞག་སྟེ་ཨིན་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུའི་དྲི་བཀོད་མཛད་རིམ་ནང་དྲི་བ་མང་ཤོས་ཅིག་ར་རྒྱལ་ཁབ་ནང་ཤེས་རིག་དང་གསོ་བ་དེ་ལས་སོ་ནམ་ལས་སྡེ་ཚུ་ནང་མི་སྟོབས་མ་ལངམ་པའི་སྐོར་ལས་ཞུ་ཡོདཔ་ཨིན་མས། དེ་ཡང་འཐུས་མི་ཚུ་གིས་ཞུ་མི་ནང་ཞབས་ཏོག་གི་སྤུས་ཚད་ཉམས་འགྱོ་མི་དང་ཞབས་ཏོག་ལེགས་ཤོམ་སྦེ་མ་ཐོབ་མི་དེ་ལས་ལས་བྱེདཔ་ཚུ་ལག་ཐེབས་འབད་དགོཔ་ཐོན་མི་གི་ཐད་ཁར་གཞུང་གི་ཁ་ཐུག་ལས་ག་ཅི་ར་འབད་དོ་ག་ཟེར་བའི་དྲི་བ་ཚུ་ཞུ་ནུག། དྲི་བ་ཁག་ལྔ་བཀོད་ས་ལས་ལྷན་ཐབས་ཀྱི་དྲི་བ་བརྩིས་ཏེ་དྲི་བ་གསུམ་དེ་མི་སྟོབས་མ་ལངམ་པའི་སྐོར་ལས་ཞུ་ནུག། དེ་ཡང་ཁྲིམས་ཤིང་ཀང་པ་ར་གི་འཐུས་མི་གིས་གཞུང་གི་ཁ་ཐུག་ལས་ཁག་འབག་གི་ལས་བྱེདཔ་ཚུ་ག་ར་གཏན་འཇགས་ཀྱི་གྲངས་སུ་བཙུགས་ནི་སྦེ་ཁས་བླངས་འབད་དེ་ཡོད་རུང་ཁག་འབག་གི་སློབ་དཔོན་སྦེ་ཡུན་རིངམོ་སྦེ་ཕྱག་ཞུ་མི་ལེ་ཤ་ཅིག་དང་གཞན་མི་ཁག་འབག་གི་ལས་བྱེདཔ་ཚུ་ག་ཅི་སྦེ་གནས་ཡུན་ཕར་འགྱངས་མ་འབདཝ་སྨོ་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་གཞུང་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གྲོས་བསྟུན་འབད་དེ་པེ་ར་རེ་གུ་ལར་གྱི་ལམ་ལུགས་བཙུགས་ཏེ་ཁག་འབག་གི་གནས་ཡུན་དེ་ལོ་5 ཚུན་ཕར་འགྱངས་འབད་ཡི་ཟེར་ཨིན་མས། ཁོང་ར་དངུལ་ཕོགས་ཀྱི་ཨ་ནི་རེསི་དང་ཨིན་ཀི་རི་མེནཊ་སེ་ལ་རི་རེསི་དང་ཨིན་ཀི་རི་མེནཊ་འདི་ཚུ་ཁོང་ཐོབ་སྦེ་ཡར་སོ་ཡི་ལགས། ཁོང་ཨ་ལ་ཝནསི་འདི་ཚུ་ཐོབ་དགོཔ་ཡོད་པ་ཅིན་ཁོང་གི་ཀོན་ཊེཀཊ་ནང་ལཱ་འབད་མི་འདི་ཚུ་གིས་ཐོབ་སྦེ་ཡར་སོ་ཡི་ལགས། དེན་ཁོང་པོརོ་ཕེ་ཤ་ནཱལ་ཌི་ཝེ་ལོབ་མེནཊ་འབད་དགོཔ་རེ་ཐོན་པ་ཅིན་ཨ་ནི་ཡང་ཐོབ་སྦེ་ཡར་སོ་ཡི་ལགས། ཁོང་ཊེན་སི་ཕར་གྱི་གྲཱནཊ་ངལ་གསོ་སྦེ་འགྱོཝ་ད་ཧེ་མ་ཐོབ་ནི་མེད་ལགས། ཨ་ནི་ཡང་ཐོབ་སྦེ་ཡར་སོ་ཡི། དེ་བཟུམ་སྦེ་ཁོང་ར་གི་པྲོ་བི་ཌེནཊ་ཕཱནཌ་གྲེ་ཅུ་ཊི་འདི་ཚུ་ཡང་ཐོབ་སྦེ་ཡར་སོ་ཡི། ཧོམ་ཨོ་ནར་ཤིཔ་ཡང་ཁོང་གིས་ཐོབ་སྦེ་ཡར་སོ་ཡི། དེན་ཨ་ནི་འབདཝ་ད་ཏེ་ང་བཅས་ཀྱི་གཞུང་གི་ཧོངས་ལས་པེ་ར་རེ་གུ་ལར་ཀོན་ཊེཀཊ་ཊི་ཅརསི་འདི་ཚུ་འདི་པེ་ར་རེ་གུ་ལར་བཟོ་ནི་གི་དམ་བཅའ་འདི་འབདན་ང་བཅས་ཀྱིས་སྒྲུབ་ཅི་ཟེར་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ད་རེས་སློབ་དཔོན་480དེ་ཅིག་དམིགས་བསལ་གྱི་ངལ་གསོ་ནང་དང་གཞན་མི་100ལྷགཔ་ཅིག་ཤེས་ཡོན་སྦྱང་པར་འགྱོ་སྟེ་ཡོད་ཟེར་ཨིན་མས། དེ་གིས་སྦེ་སློབ་དཔོན་མ་ལང་པའི་དཀའ་ངལ་སེལ་ནི་གི་དོན་ལས་ཁག་འབག་གི་སློབ་དཔོན་600དེ་ཅིག་བཙུགས་ཡོདཔ་མ་ཚད་སློབ་དཔོན་བཙུགས་ནི་དང་དགོངསམ་ཞུ་མ་བཅུག་པར་བཞག་ནི་དེ་ལས་བགོ་བཀྲམ་གྱི་ལམ་ལུགས་ཚུ་ཡང་སྒྲིང་སྒྲིང་བཟོ་བའི་བསྒང་ར་ཡོད་ཟེར་ཨིན་མས། དེ་དང་གཅིག་ཁར་སྦོང་སྒོ་སྐྱབས་ཆ་གི་འཐུས་མི་གིས་ཆུ་ཁ་རྫོང་ཁག་ནང་གསོ་བའི་ལས་བྱེདཔ་མེད་པའི་སྐོར་ལས་དྲི་བ་ཞུ་ནུག། དེ་ཡང་འཐུས་མི་དེ་གིས་ཞུ་མི་ནང་རྩི་མ་ལ་ཁ་སྨན་ཁང་ནང་དྲུང་འཚོ་ཅིག་མེད་པར་ཟླཝ་ཡང་ལང་དོ་ཡོདཔ་མ་ཚད་རྒྱལ་དུ་སྨན་ཁང་ནང་ཡང་མོ་ནད་མཁས་མཆོག་ཅིག་མེད་ཟེར་ཨིན་མས། དེ་བཟུམ་སྦེ་གཞན་མི་འཐུས་མི་ལེ་ཤ་ཅིག་གིས་ར་དེ་བཟུམ་གྱི་སྟབས་མ་བདེཝ་ཚུ་ཡོད་པའི་སྐོར་ལས་དྲི་བ་ཚུ་ཞུ་ནུག། དེ་ལུ་གསོ་བའི་བློན་པོ་གིས་ཞུ་མི་ནང་མི་སྟོབས་མ་ལང་པའི་དཀའ་ངལ་དེ་སྦོམ་སྦེ་ར་ཡོདཔ་ལས་གསོ་བའི་ལས་བྱེདཔ་ཚུ་ནདཔ་གི་གྱངས་ཁ་དང་ཞབས་ཏོག་ཚུ་ལུ་གཞི་བཞག་སྟེ་བགོ་བཀྲམ་འབད་དོ་ཟེར་ཨིན་མས། ཞི་གཡོག་ལྷན་ཚོགས་ཀྱི་ཨེ་པུ་རུབཌ་འདི་5975ཨིན་མས་ལགས། གསོ་བའི་ལས་བྱེདཔ། ཏེ་དབྱེ་ཞིབ་ལཱ་གི་དབྱེ་བ་ཡོདཔ་ཅིག་23དེ་ཅིག་འདུག། ཨ་ནཱ་ལུ། ཏེ་ད་ལྟོ་ང་བཅས་ཀྱིས་ལཱ་འབད་མི་ཐོབ་ཐོབ་པ་གིས་4399། ཏེ་ད་ལྟོ་གེབ་འདི་མི་དགུ་དེ་འབདཝ་ད་མ་ཐོབ་མི་འདི་1500ལྷག་ཙམ་ཅིག་ཡོད་ཞུ་ནི། ཏེ་དེ་ལས་མོ་ནད་མཁས་མཆོག་ཟེར་ཏེ་མོ་ནད་མཁས་མཆོག་འདི་འབད་བ་ཅིན་སི་པེ་ཤ་ལིསཊ་ནང་ཚུདཔ་མས། རྒྱལ་ཡོངས་ཀྱི་གནས་སྟངས་ནང་ལུ་RCSིགི་ཨེ་པུ་རུབ་འདི་ཏེ་244འདུག། ད་ལྟོ་ཡོད་པ་གིས་207། ཏེ་ཆེ་མཐོ་འདི་37ཡོད་ལགས། ཏེ་GDMO ད་ཌོག་ཊར་གི་འདི་འབད་བ་ཅིན་674RCSིཨེ་པུ་རུབཌ། ཏེ་ཡོད་པ་གིས་631། ཏེ་ཆེ་མཐོ་འདི་43ཡོད་ཞུ་ནི་ལགས། ད་རེས་དགྲ་མེད་རྩེ་ལྔ་ཚང་གི་འཐུས་མི་གིས་ཡང་རྒྱལ་ཁབ་ནང་སྒོ་ནོར་དང་སོ་ནམ་རྒྱ་སྐྱེད་འགོ་དཔོན་ཚུ་མ་ལང་པའི་དཀའ་ངལ་ལས་བརྟེན་གློ་བུར་གྱི་གནས་སྟངས་དང་སོ་ནམ་པ་ཚུ་ལུ་སྒོ་ནོར་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ཚུ་ཐོབ་མ་ཚུགས་པར་འདུག་ཟེར་ཨིན་མས། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་སྒོ་ནོར་འཛིན་སྐྱོང་ནང་མི་སྡེའི་སྦྱོང་བརྡར་ཚུ་བྱིན་དོ་ཡོདཔ་མ་ཚད་དགོས་མཁོ་དང་འཁྲིལ་ཏེ་འགོ་དཔོན་ཐེབས་ཚུ་ཡང་བཙུགས་དོ་ཟེར་ཨིན་མས། ཨིན་རུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཕྱག་ཞུ་གྲུབ་སྟེ་ཡོད་མི་འདི་492དེ་ཅིག་འདུག་ལགས། ད་ཨིན་རུང་ད་ལྟོ་ཡོད་པའི་གི་ག་དེ་ཅིག་འདུག་ཟེར་བ་ཅིན་443། ད་མ་ལང་མི་འདི་ང་བཅས་ར་བསྡོམས་ཀྱིས་49དེ་ཅིག་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལྡོག་ཕྱོགས་འགོ་ཁྲིདཔ་གིས་ཤུལ་མའི་ཚོགས་ཐེངས་ཀྱི་དོན་ལས་རྒྱལ་ཡོངས་ཀྱི་གནས་ཚད་ཁར་མི་སྟོབས་མ་ལང་པའི་དཀའ་ངལ་གྱི་ཐད་ཁར་སྙན་ཞུ་ཅིག་སྦེ་བཟོ་སྟེ་ཕུལ་དགོ་པའི་ཞུ་བ་འབད་ནུག། འཆར་གཞི་13པ་འདི་རྒྱ་ཆེ་བ་སྦེ་གནམ་མེད་ས་མེད་ལས་རིམ་འདི་བརྩམས་གནང་ནུག་ཟེར་ཞུ་ནི། ད་དམིགས་ཡུལ་འདི་འགྲུབ་དགོ་པ་ཅིན་སྲིད་བྱུས་ལམ་ལུགས་མ་དངུལ་ག་དེམ་ཅིག་ཡོད་རུང་མི་སྟོབས་འདི་མེད་པ་ཅིན་འདི་འགྲུབ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་འགྲུབ་མ་ཚུགས་པའི་སྒང་ལས་ཏེ་ང་བཅས་མི་སེར་ལུ་ཕན་མི་ཐོགས། ཏེ་རྒྱལ་ཁབ་ཀྱི་ཡར་རྒྱས་མི་འགྱོ་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་རབ་བྱུང་པ་ཅིན་གཞུང་གི་འགོ་འདྲེན་གྱི་ཐོག་ལས་སྦེ་ཞི་གཡོག་ལྷན་ཚོགས་དེ་ལས་ས་གནས་གཞུང་གི་ཏེ་ཕྱག་ལཱ་གནང་མི་ཚུ་གཞུང་གཡོགཔ་ཚུ་སྟབས་བདེཝ་དང་མ་བདེཝ་ག་དེ་ཨིན་ན་ག་ར་བསྡུ་ལེན་འབད་དེ་གིས་སྦེ་ག་ར་གཅིག་མཚུངས་སྦེ་ཏེ་ང་བཅས་ཚོགས་ཁང་ནང་ལུ་སྙན་ཞུ་ཅིག་ཕུལ་བ་ཅིན་དེ་གིས་ཕན་རླབས་ཆེ་ནི་མས་ཟེར་ཞུ་ནི་སྦེ། མ་གཞི་མི་སྟོབས་ཀྱི་དཀའ་ངལ་ཚུ་ཡོད་རུང་བློན་པོ་ཚུ་གིས་ཞུ་མི་ནང་ལས་བྱེདཔ་བཙུགས་ནི་དང་བགོ་བཀྲམ་འབད་ནི་གི་ལམ་ལུགས་ཚུ་སྒྲིང་སྒྲིང་བཟོ་དོ་ཡོདཔ་ལས་སློབ་གྲྭ་དང་སྨན་ཁང་དེ་ལས་སོ་ནམ་ལས་སྡེ་ཚུ་ནང་མི་སྟོབས་དགོཔ་ཡོད་མི་ཚུ་ཐོབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་གསོ་བའི་ཁྱད་ཆོས་དགོངསམ་ཞུ་མི་མང་སུ་ཐོན་དོ་ཡོདཔ་ལས་གསོ་བའི་ཞབས་ཏོག་གི་ཐད་ཁར་ཚ་གྱང་ལང་དགོ་པའི་གནད་དོན་ཅིག་སྦེ་ཐོན་ཏེ་འདུག། ཏེ་གསོ་བའི་ལས་དོན་ནང་དཀའ་ངལ་ལེ་ཤ་ཐོན་དོ་ཡོད་མི་ལུ་བརྟེན་རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གིས་གསོ་བའི་ལས་བྱེདཔ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ལས་མཐའ་འདེད་བཟོ་དགོ་པའི་གྲོས་འདེབས་ཕུལ་ནུག། ཧེ་མའི་ལོ་ལྔ་གི་ནང་འཁོད་གསོ་བའི་ལས་བྱེདཔ་སྟོང་ཕྲག་གཅིག་མ་ལངམ་ཅིག་དགོངསམ་ཞུ་ཡོདཔ་ཨིན་མས། དེ་གི་ནང་ལས་མང་ཤོས་ར་སྨན་གཡོགམ་ཚུ་ཡོདཔ་མ་ཚད་གསོ་བའི་ཁྱད་ཆོས་དགོངསམ་ཞུ་མི་གི་གྱངས་ཁ་དེ་ཡང་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ཏེ་གསོ་བའི་ལས་བྱེདཔ་དགོངས་ཞུ་འབད་མི་སྟབས་མ་བདེཝ་དེ་མགྱོགས་པ་ར་སེལ་དགོ་པའི་གནད་དོན་ཅིག་སྦེ་བརྩི་དོ་ཡོདཔ་ཨིན་མས། དྲུང་འཚོ་སྨན་གཡོགམ་དེ་ལས་ཏེ་སྨན་སྤྲོད་ལེན་འབད་མི་དེ་ལས་ཏེ་སྨན་གྱི་རེ་རོ་འཕྲུལ་ཆས་འདི་ཚུ་བཟོ་མི་ཏེ་འདི་ཚུ་གིས་ག་ར་བརྩི་སྟེ་གི་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ལུ་འབད་བ་ཅིན་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་ཧ་ལམ་ 26.4 དེམ་ཅིག་གིས་ང་བཅས་ཀྱིས་མ་ལངམ་འདུག་ཟེར་ཞུ་ནི་ཨིན་ལགས། གྱངས་ཁ་ལས་བཅད་པ་གྱངས་ཁ་1571 ཏེ་མི་སྟོབས་མ་ལངམ་འདུག་ཟེར་ཞུ་ནི་ཨིན་ལགས། ཏེ་ལྟཝ་ད་ལུ་ཏེ་གནམ་མེད་ས་མེད་ཚབས་ཆེན་ཅིག་ར་ཨིན་མས་ཟེར་ཞུ་ནི་ཨིན་ལགས། ད་མི་སྟོབས་མ་ལངམ་པའི་དཀའ་ངལ་འདི་ག་ཅི་ལས་བརྟེན་ཨིན་ན་ག་ར་གིས་མཁྱེན་ལགས། དང་པ་འཛུལ་ཞུགས་འབད་མི་གི་ལགས་དཀའ་ངལ་འདུག། ཏེ་གཉིས་པ་ཟེརཝ་ད་ལུ་ཏེ་དགོངས་ཞུ་འབད་མི་ལེ་ཤ་ཅིག་ར་འདུག་ཟེར། འཐུས་མི་ལ་ལུ་ཅིག་གིས་འབད་བ་ཅིན་གནད་དོན་འདི་གུ་ལུ་ཞིབ་འཚོལ་མང་སུ་སྦེ་འབད་དགོཔ་སྦེ་ཞུ་ཡི། དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་མི་རློབས་འདི་ང་བཅས་ར་གསོ་བ་ནང་ལུ་ག་དེམ་ཅིག་ཡོདཔ་ཨིན་ན་ག་དེམ་ཅིག་མ་ལངམ་ཨིན་ན་འདི་འདུག་ཟེར་ཞུ་ནི་མས། ད་ཁག་ཆེ་ཤོས་འདི་ང་བཅས་ར་གི་བསྐྱར་ཞིབ་ཀྱི་སྙན་ཞུ་ནང་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱིས་རིན་ཐང་ཅན་ཅིག་གི་ཝེ་ལུ་ཨེ་ཌི་ཤཱན་ཅིག་ཕུལ་དགོ་པས་ལགས། དེ་མེན་པ་ཅིན་ཨ་ནི་ཅོག་ར་འཐདཔ་འདི་ཏེ་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ལོ་ལྟར་གྱི་རུང་གསོ་བའི་གི་སྙན་ཞུ་ནང་དེ་སྦེ་ཚུད་དེ་ར་འདུག། ཨ་པོ་ལོ་བྷུ་ཊཱན་ལོ་གེ་སར་རྒྱལ་པོ་ཡུ་ནི་ཝར་སི་ཊི་ལོ་དེ་ལས་ཨ་རུ་ར་ལོ་ཨར་ཊི་སི་ལོ་ཟེར་ཏེ་ད་ཡོདཔ་ཅིག་དེ་ཚུ་སྦྱོང་བརྡར་ལེན་ས་གི་ཏེ་ས་གོ་ཡོདཔ་ཅིག་ཁག་བཞི་ལྔ་དེ་འདུག་ཟེར་ལགས། ཏེ་དེ་ནང་ལས་ད་ལོ་ལྟར་བཞིན་དུ་ཏེ་ཁོང་མ་ཧེ་འཛོལ་བའི་གི་སྨན་གཡོགམ་ཚུ་ཅིག་དེ་ཁ་ལས་མཐར་འཁྱོལ་ཏེ་གིས་སྦེ་འགྱོ་སྟེ་ཏེ་འགྱོཝ་ད་ལུ་ད་མང་ཆེ་ཤོས་ཅིག་ར་ཕྱི་རྒྱལ་ཁབ་བལྟ་སྟེ་གིས་སྦེ་འགྱོཝ་ཨིན་པས་ཟེར། ད་མར་ལས་མར་འགྱོ་ཞིནམ་ལས་དེ་གིས་སྦེ་དེ་ལས་བརྟེན་ཏེ་གིས་སྦེ་ཏེ་པི་ཨར་ཐོབ་ལམ་འདུག་ལོ་འོང་འབབ་འབད་རུང་མར་དྲག་པས་ལོ་ཟེརཝ་ད་ལུ་ད་དེ་ཚུ་ད་གནས་སྟངས་འདི་དེ་སྦེ་འགྱོ་སྟེ་གིས་སྦེ་འབདཝ་ད་ལུ་ཏེ་ང་བཅས་རའི་ཚོགས་ཆུང་གི་ཁ་ཐུག་ལས་ད་དེ་གི་ཐད་ཁར་ལུ་ཞི་གཡོག་ལྷན་ཚོགས་དང་ཕྱད་དེ་གིས་སྦེ་དེ་གུ་ལུ་ཏེ་གསུང་གྲོས་ཅིག་ག་དེ་སྦེ་གནང་ཡི་ག་ཟེར། གསོ་བའི་ཞབས་ཏོག་ལམ་ལུགས་ཀྱི་བསྐྱར་ཞིབ་སྙན་ཞུ་དང་འཁྲིལཝ་ད་གསོ་བའི་ལྷན་ཁག་ནང་དམིགས་བསལ་གྱི་ལས་སྡེ་ཅིག་གཞི་བཙུགས་འབད་དགོ་པའི་རྒྱབ་སྣོན་འབད་དེ་འདུག། ཏེ་ལས་སྡེ་དེ་གིས་མི་སྟོབས་འཛིན་སྐྱོང་གི་གཞི་བཀོད་བཟོ་ནི་དང་གསོ་བའི་ལས་བྱེདཔ་ཚུ་ལུ་རྒྱབ་སྐྱོར་གྱི་ལམ་ལུགས་ཚུ་བཟོ་དགོཔ་སྦེ་བཀོད་དེ་འདུག། ཞི་གཡོགཔ་བཟུམ་སྦེ་མེན་པར་འབད་ཞིནམ་ལས་གསོ་བའི་གི་སྨན་ཁང་འདི་ནང་ལུ་ཕྱག་ལཱ་གནང་མི་འདི་ཚུ་ལུ་ཨ་ཙི་གོ་ལོགས་སུ་ཅིག་སྦེ་ཌོག་ཊར་མཁས་མཆོག་ལས་འགོ་བཙུགས་ཏེ་གིས་མར་ཨི་ཨེསི་པི་ཇི་ཨེསི་པི་ཚུན་ཚོད་ཕྱག་ལཱ་གནང་མི་འདི་ཚུ་ལུ་ཨ་ཙི་ཅིག་མཐུན་རྐྱེན་འབད་རུང་སོ་སོ་སྦེ་ཅིག་ཡང་དུས་ཚོད་འབད་རུང་སོ་སོ་ཅིག་སྦེ་འདི་ནང་ལུ་གནང་དགོ་པའི་གི་ལོ་རྒྱུས་ཅིག་དེ་སྦེ་བརྗོད་མས་ཞུ་ནི་ཨིན་ལགས། དུས་ཚོད་དང་བསྟུན་པའི་གི་ཏེ་དངུལ་ཕོགས་འདི་ཚུ་གནང་མཐུན་རྐྱེན་འདི་ཚུ་གནང་དགོ་པའི་གི་ཏེ་ལོ་རྒྱུས་དེ་སྦེ་ཞུ་དོ་ཞུ་ནི་ཨིན་ལགས། དེ་རྐྱངམ་ཅིག་མེན་ཁོང་ར་གི་ཏེ་ལྕོགས་གྲུབ་ཀྱི་གོང་འཕེལ་ capacity development དེ་ལས་ career development འདི་ཚུ་ཡང་འདི་ནང་ལུ་ལམ་ལུགས་འདི་བཟོ་ད་པ་ཅིན་འདི་སྟབས་བདེ་ཏོག་ཏོ་བཟོ་ད་པ་ཅིན་ཕི་ལེག་སི་བཱལ་ཟེར་ཨིང་སྐད་ནང་གསུང་མི་འདི་བཟོ་ད་པ་ཅིན་འདི་གིས་སྤྲོ་བ་གི་ཐོག་ལས་ལཱ་གནང་ཚུགས་ནི་སྦེ་ཕྱག་ལཱ་གནང་ཚུགས་ནི་སྦེ་ཞུ་ནི། ཏེ་གནད་དོན་འདི་གུ་ཤུལ་མའི་ཚོགས་བཞུགས་ནང་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་ཁྲིམས་འགལ་གྱི་གནད་དོན་ཚུ་ནང་ཕན་ཚུན་ཁྲིམས་ཀྱི་གྲོགས་རམ་གྱི་བིམ་སི་ཊེག་ཆིངས་ཡིག་འདི་མོས་མཐུན་གྱི་སྒོ་ལས་ཆ་འཇོག་གནང་ཡོདཔ་ཨིན་མས། ཏེ་ཆིངས་ཡིག་དེ་ལས་བརྟེན་འཐུས་མི་རྒྱལ་ཁབ་ཚུ་ལུ་ངོ་རྒོལ་དང་བྱ་ངན་དེ་ལས་སྨྱོ་རྫས་ནག་ཚོང་གི་གནད་དོན་ཚུ་ནང་མཉམ་རུབ་ཀྱི་ཐོག་ལས་གདོང་ལེན་འབད་ནི་ལུ་ཕན་ཐོགས་འབྱུང་ནི་ཨིན་མས། དེ་མ་ཚད་ཚོགས་སྡེ་གིས་བིམ་སི་ཊེག་མཚོ་འགྲུལ་སྐྱེལ་འདྲེན་གྱི་གན་ཡིག་དེ་ཡང་ཆ་འཇོག་གནང་ཡོདཔ་ལས་ལུང་ཕྱོགས་ཚོང་འབྲེལ་ཡར་དྲག་གཏང་ནི་དང་མཚོ་འགྲུལ་གྱི་མཐུན་ལམ་སྒྲིང་སྒྲི་བཟོ་ནི་དེ་ལས་དཔལ་འབྱོར་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ཆིངས་ཡིག་ཚུ་ཡང་བཀའ་འཁྲོལ་གྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། མོང་སྒར་ལྟག་ཆུ་ལུ་ཁ་ཙ་སྣུམ་འཁོར་ཅིག་འབོབ་རིལ་བའི་རྐྱེན་ངན་ནང་ལུ་ཨ་ལུ་གཉིས་བརྩིས་ཏེ་མི་ལྔ་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་འདི་བྱུང་བའི་སྐབས་སྣུམ་འཁོར་འདི་ནང་འགྲུལ་པ་དྲུག་ཡོད་ས་ལས་ཨ་ལུ་གཅིག་ལུང་ཕྱོགས་གཙོ་བསྟེན་སྨན་ཁང་ནང་སྨན་བཅོས་འབད་བའི་བསྒང་ར་ཡོདཔ་ཨིན་མས། གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་སྣུམ་འཁོར་འདི་ཡང་དེད་གཡོགཔ་འདི་གིས་ཚོད་འཛིན་འབད་མ་ཚུགས་པར་འབོབ་རིལ་དོ་བཟུམ་ཅིག་འདུག་ཟེར་ཨིན་མས། ཏེ་མོང་སྒར་གྱི་ཁྲིམས་སྲུང་འགག་པ་དང་འཁྲིལ་བ་ཅིན་དུས་ཅི་ད་ལྟོ་ཚུན་ཚོད་རྫོང་ཁག་འདི་ནང་སྣུམ་འཁོར་ཐུག་རྐྱེན་25བྱུང་ཡོདཔ་ཨིན་མས། འདི་དང་གཅིག་ཁར་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་མི་ལེ་ཤ་ཅིག་ར་བུམ་ཐང་ཁ་ཐུག་བསྐྱོད་དོ་ཡོདཔ་ལས་ཁྲིམས་སྲུང་འགག་སྡེ་གིས་དམིགས་བསལ་གྱིས་ར་ཁྱད་ཆགས་ཏེ་ཡོད་སའི་ས་གོ་ཚུ་ནང་སྣུམ་འཁོར་ཚུ་འགྲེམས་སྟོན་གཏང་དགོ་པའི་ཞུ་བ་འབདཝ་ཨིན་མས། རྒྱལ་ཡོངས་དུས་ཆེན་ཐེངས་118པ་དེ་བརྩི་སྲུང་ཞུ་རན་པར་ཉིནམ་ལྔ་ལས་བརྒལ་མེད་མི་དང་བསྟུན་རྒྱལ་ཁབ་ཀྱི་ས་གནས་ཁག་ཚུ་ནང་མི་ཚུ་ས་ལང་སྟེ་ར་ཡོདཔ་ཨིན་མས། ཏེ་ན་གཞོན་ཚུ་གིས་འབད་བ་ཅིན་དུས་ཆེན་འདི་འཆམ་དང་ཞབས་ཁྲ་དེ་ལས་བརྩི་སྲུང་གི་ལས་རིམ་ལས་ལྷག་སྟེ་རྒྱལ་ཁབ་གཅིག་སྒྲིལ་གྱི་རྟགས་མཚན་ཅིག་ཨིན་མི་འབྲུག་གི་བྱུང་རབས་དང་ལམ་སྲོལ་དེ་ལས་ཁྱད་ཆོས་ཐུན་མོང་མ་ཡིན་པའི་ངོ་རྟགས་ཚུ་ལུ་དཔའ་ཉམས་དང་བརྩི་མཐོང་ཚུ་བསྐྱེད་ནི་གི་དུས་སྐལ་ཅིག་ཡང་ཨིན་ཟེར་བཤད་ཅི། ཐིམ་ཕུག་གི་སློབ་ཕྲུག་བརྒྱ་ལས་བཅད་མི་ཚུ་གིས་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལས་དུས་ཡུན་ཆུ་ཚོད་ལས་བཅད་དེ་རང་ལུགས་ཀྱི་ལས་རིམ་ཚུ་སྦྱང་བ་འབད་བའི་བསྒང་ར་འདུག། ཏེ་ཁོང་མང་ཤོས་ཅིག་གིས་སླབ་མི་ནང་དུས་ཆེན་འདི་དུས་སྟོན་བརྩི་སྲུང་གིས་མ་དོ་བར་འབྲུག་གི་བྱུང་རབས་དང་ལམ་སྲོལ་དེ་ལས་མ་འོངས་པའི་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་སྨོན་འདེབས་ཕུལ་ནི་གི་ཉིནམ་ཅིག་ཡང་ཨིན་ཟེར་བཤད་ཅི། རྒྱལ་ཡོངས་དུས་ཆེན་གྱི་ཉིནམ་ཟེར་མི་འདི་ཏེ་ང་བཅས་ར་ཏེ་འབྲུག་པའི་མི་སེར་ག་ར་གི་དོན་ལུ་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་བརྩིཝ་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ད་རྒྱལ་ཁབ་ལུ་གནམ་མེད་ས་མེད་ཞབས་ཏོག་སྦོམ་སྦེ་ཞུ་མ་ཚུགས་རུང་ཏེ་ད་ལེའུ་འཁྲབ་སྟེ་གིས་འབད་རུང་ཏེ་ཞབས་ཏོག་ཨ་ཙི་ཅིག་ཞུཝ་ད་ལུ་ཏེ་བསོད་ནམས་ཅིག་བསགས་པས་ཟེར་མནོ་སྟེ་ཨིན་ལགས། རྒྱལ་ཡོངས་དུས་ཆེན་ཟེར་མི་འདི་ད་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ག་ཅི་ཏེ་དཔའ་ཉམས་བསྐྱེད་དགོ་པའི་ཉིནམ་ཅིག་ཨིན་པས་ཟེར་ཞུ་དོ་ལགས། ཏེ་དེ་བཟུམ་གྱི་རྒྱལ་ཡོངས་ཀྱི་དུས་སྟོན་ནང་ལུ་བཅའ་མར་གཏོགས་ནི་གི་ཐོབ་ཞིནམ་ལས་བུ་ང་ར་ཡང་ག་ཅི་ཏེ་སྐལ་བ་བཟང་ནུག་ཟེར་ཞུ་དོ་ལགས། ང་བཅས་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་གཅིག་མཐུན་བཟོ་སྟེ་རྒྱལཔོ་དང་པ་སྦེ་ཐོབ་ཐོབ་མས། ཏེ་ཨ་ནི་འབད་ནི་འདི་གིས་རྒྱལཔོ་ག་ར་རྒྱལཔོ་ཚུ་གིས་ང་བཅས་ཀྱི་རྒྱལ་ཁབ་ཀྱི་དོན་ལུ་ང་བཅས་རྒྱལ་ཁབ་ཀྱི་ཡིད་བདེ་དང་ཡར་རྒྱས་ཀྱི་དོན་ལུ་འབད་ཡོད་མི་ཕྱག་ལཱ་མང་རབས་ཀྱི་དོན་ལུ་ང་བཅས་ཚུ་གིས་དགའ་ཚོར་བསྐྱེད་ནི་དང་བཀའ་དྲིན་བསམ་ནི་གི་ཉིནམ་ཅིག་ཨིན་པས་ཟེར་གསུངས་ཞུ་མས། དུས་ཅི་ང་བཅས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ང་བཅས་འབྲུག་པའི་མི་སེར་ག་ར་སང་ལངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་ཉིནམ་འདི་ང་བཅས་འབྲུག་པའི་མི་སེར་ག་ར་གིས་དཔའ་ཉམས་བསྐྱེད་དགོ་པའི་ཉིནམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་བློ་གསལ་རྒྱ་མཚོ་རིག་པའི་འབྱུང་གནས་དང་ལྷག་པར་དུ་ང་རའི་ཧོངས་ལས་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་གཞན་མི་ཚུ་གིས་ཡང་རྒྱལ་ཡོངས་དུས་ཆེན་འདི་རྒྱལ་ཁབ་ཀྱི་བརྩི་མཐོང་ཚུ་ལུ་དག་སྣང་བསྐྱེད་ནི་གི་དུས་ཚོད་ཅིག་ཨིན་ཟེར་བཤད་ཅི། རྒྱལ་ཡོངས་དུས་ཆེན་འདི་ང་བཅས་ར་འགོ་དང་པ་ར་ང་བཅས་གོང་ས་ཨོ་རྒྱན་དབང་ཕྱུག་འདི་དཔོན་སྦེ་བསྐོས་གནང་། དེ་ལས་ང་བཅས་མི་ཚེ་འདི་དགའ་ཏོག་ཏོ་སྦེ་སྡོད་ནི་གི་ཉིནམ་འདི་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་དགའ་ཏོག་ཏོ་སྦེ་སྡོད་ར་ཏེ་ནཱ་ལས་ཕར་འབད་རུང་ང་བཅས་ན་གཞོན་གྱིས་ང་བཅས་རྒྱལ་ཁབ་དང་མི་སེར་ལུ་ལེགས་ཤོམ་སྦེ་ཕྱག་ཞུ་དགའ་ཏོག་ཏོ་སྦེ་སྡོད་ནི་གི་ཁས་བླངས་དམ་བཅའ་འདི་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། རང་ན་གཞོན་ཅིག་ཨིན་པའི་ཆ་ལས་ད་ན་གཞོན་གྱི་ཁས་ལེན་ཟེར་རུང་ར་ད་རང་གི་གཙོ་བོ་ར་རང་གི་རྒྱལ་ཁབ་འདི་རང་དབང་རང་བཙན་སྦེ་གནས་དགོཔ་འདྲཝ་ཅིག་འབད་བ་ཅིན་རང་གི་ལམ་ལུགས་སྲོལ་འདི་ལུ་རག་ལས་ཟེར་ཞུ་ནི་ཨིན་ལགས། ཏེ་གལ་སྲིད་རང་གི་ལམ་ལུགས་སྲོལ་འདི་མར་ད་ཉམས་ཡར་སོཔ་འདྲཝ་ཅིག་འབད་བ་ཅིན་རང་གི་རྒྱལ་ཁབ་འདི་ཡང་གཞན་རྒྱལ་ཁབ་སྟོབས་ཆེ་བ་འདི་ཚུ་གི་སྦུག་ན་ལུ་ཡང་ད་ལོང་སྡོད་ཚུགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ཏེ་ན་གཞོན་འདི་ཚུ་སེམས་བག་ཡངས་ཏེ་གིས་སྦེ་ད་ང་བཅས་ཀྱི་འབྲུག་པའི་གི་ཁྱད་ཆོས་འདི་ག་ཅི་བཟུམ་ཅིག་ཨིན་ན་ཟེར། འབྲུག་པའི་གི་ངོ་རྟགས་འདི་ག་ཅི་བཟུམ་ཅིག་ཨིན་ན་ཟེར། ང་བཅས་ར་གི་ད་སེམས་ཡེངས་ཏེ་གིས་སྡོད་ནི་གི་ཉེན་ཁ་དང་གོ་སྐབས་སྦོམ་འདུག་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་ར་གི་རྒྱལ་ཡོངས་དུས་ཆེན་གྱི་ཉིནམ་ལུ་འདི་ང་བཅས་ར་གི་ད་དང་ཕུ་གི་ལམ་ལུགས་སྲོལ་འདི་ཚུ་ད་སྤྲོ་སྟོན་གྱི་འབད་རུང་ཏེ་ང་བཅས་ར་གི་འབོད་སྒྲ་གཞུང་སྒྲ་རིག་གསར་འདི་ཚུ་ཏེ་ཞབས་ཁྲ་འདི་ཚུ་ཡང་དེ་སྦེ་ཨིན་པས་ཟེར། ང་བཅས་ར་གི་ཁྱད་ཆོས་འདི་དེ་སྦེ་ཨིན་པས་ཟེར། དཔེ་འབད་བ་ཅིན་འཆམ་ཟློས་གར་འདི་ཚུ་ང་བཅས་ར་གི་འདི་ཚུ་ཤེས་དགོ་པས་པ། ཏེ་དེ་བཟུམ་གྱི་དུས་སྟོན་ཚུ་ལས་བརྟེན་འབྲུག་པའི་ན་གཞོན་ཚུ་གིས་ཧེ་མའི་གནས་སྟངས་ལུ་གུས་བཏུད་ཞུ་ནི་དང་ད་རེས་ཀྱི་གནས་སྟངས་ཚུ་བདག་འཛིན་འཐབ་ནི་དེ་ལས་མ་འོངས་པའི་གནས་སྟངས་ཚུ་ལུ་བརྩི་མཐོང་བསྐྱེད་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་དུས་ཆེན་གྱི་དོན་ལུ་ལག་གི་པདྨ་ཟེར་མི་ཁ་རྗེ་རྒྱན་ཤོག་གི་ལས་རིམ་གྱི་སྡེ་ཚན་དང་པའི་ནང་ད་རེས་མི་སྟོང་25ལྷགཔ་ཅིག་གིས་ཐོ་བཀོད་འབད་དེ་འདུག། ཏེ་བཅའ་མར་གཏོགས་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ད་སྡེ་ཚན་དང་པའི་ནང་གྱངས་ཁ་དེ་ཚང་པའི་གི་ཤུལ་ལུ་སྡེ་ཚན་གཉིས་པ་དེ་སྒོ་ཕྱེ་ནི་ཨིན་མས། དེ་བཟུམ་སྦེ་ར་ལས་རིམ་དེ་གི་སྡེ་ཚན་ཚུ་སྤྱི་ཟླ་འདི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་8ལུ་སྒོ་བསྡམ་ནི་ཨིན་མས། ཏེ་སྡེ་ཚན་འདི་ནང་ལུ་ཐོ་བཀོད་འབད་མི་གི་གྱངས་ཁ་དེ་999ལས་49999ཚུན་རྐྱངམ་ཅིག་ཐོན་པ་ཅིན་སྡེ་ཚན་འདི་ནང་ལས་བསྡུ་ལེན་འབད་མི་གི་དངུལ་ཚུ་མི་ཚུ་ལུ་དངུལ་ཀྲམ་འབུམ་རེ་སྦེ་ག་དེ་ཅིག་ཁྱབ་ཚུགས་ཚུགསཔ་ཅིག་བྱིན་ནི་ཨིནམ་ད་དེ་གི་ལྷག་ལུས་དེ་རྒྱལ་ཡོངས་དུས་ཆེན་གྱི་ཚོགས་ཆུང་ལུ་བྱིན་ནི་ཨིན་པས་བཤད་ཅི། གལ་སྲིད་མི་སྟོང་ཕྲག་1ལས་ཉུངམ་སྦེ་ཐོན་སོང་པ་ཅིན་སྡེ་ཚན་འདི་ཆ་མེད་བཏང་སྟེ་དངུལ་ཚུ་ལོག་སྟེ་ར་རྩིས་ཁྲ་ནང་བཙུགས་ནི་ཨིན་མས། ཏེ་འབྲུག་པའི་གི་མི་ཁུངས་ཆགས་མི་ས་གནས་ག་ཏེ་སྡོད་དེ་ར་འབད་རུང་རྒྱན་ཤོག་གི་ལས་རིམ་འདི་ནང་ཌི་ཀེ་དངུལ་ཁང་དང་མའི་བྷུ་ཊཱན་ཨེཔ་གིས་དོན་གཅོད་འབད་བའི་ཤུལ་ལུ་lucky.bt ཟེར་མི་གི་ཡོངས་འབྲེལ་གྱི་རིམ་ལུགས་བརྒྱུད་དེ་བཅའ་མར་གཏོགས་ཚུགས་ནི་ཨིན་མས། བལ་པོ་ལུ་འགོ་འདྲེན་འཐབ་པའི་སྒང་ཡོད་མི་སཱཕ་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ཁ་ཙ་བལ་པོ་གི་APF རྐང་རྩེད་སྡེ་ཚན་དང་འབྲུག་གི་Transport United Ladies གི་བར་ན་རྩེད་འགྲན་འབད་ནུག། དེ་ཁར་སྡེ་ཚན་གཉིས་ཆ་ར་གིས་གོལ་གཅིག་ཡང་བཙུགས་མ་ཚུགསཔ་ལས་རྒྱལ་ཕམ་ཕྱེ་མ་ཚུགས་པར་འདུག། ཏེ་འབྲུག་པའི་སྡེ་ཚན་གྱིས་རྩེད་འགྲན་ཚར་གསུམ་འབད་ས་ལས་ཚར་གཉིས་རྒྱལ་ཕམ་ཕྱེ་མ་ཚུགས་པའི་ཁར་གཅིག་ཕམ་སོངམ་ལས་གནས་རིམ་བཞི་པའི་ནང་ཚུད་དེ་འདུག། འབྲུག་པའི་སྡེ་ཚན་གྱིས་སྤྱི་ཟླ་འདི་གི་སྤྱི་ཚེས་17གྱི་ཚེ་བང་ལ་དེཤ་གི་ནེས་རིན་སི་པོརཊསི་ཨེ་ཀ་ཌེ་མི་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་མས། ཏེ་ད་རིས་འགོ་དང་པ་འགོ་འདྲེན་འཐབ་མིའི་འགྲན་བསྡུར་འདི་ནང་འབྲུག་དང་བང་ལ་དེཤ་རྒྱ་གར་དང་བལ་པོ་དེ་ལས་པ་ཀི་སི་ཐན་ལས་ཨམ་སྲུ་གི་རྐང་རྩེད་སྡེ་ཚན་དྲག་ཤོས་ཚུ་གིས་བཅའ་མར་གཏོགས་ཏེ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་སྡེ་ཚན་དྲག་ཤོས་གཉིས་ཀྱིས་མཐའ་དཔྱད་འགྲན་བསྡུར་ནང་ལྷོད་ནི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། སྐྱབས་རྗེ་རིན་པོ་ཆེ་གིས་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་མི་གི་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། ད་རིས་རྒྱལ་ཡོངས་ཚོགས་འདུ་གི་དུས་བཀོད་མཛད་རིམ་ནང་དྲི་བ་མང་ཤོས་ཅིག་ར་རྒྱལ་ཁབ་ནང་ཤེས་རིག་དང་གསོ་བ་དེ་ལས་སོ་ནམ་ལས་སྡེ་ཚུ་ནང་མི་སྟོབས་མ་ལངམ་པའི་སྐོར་ལས་ཞུ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གིས་གསོ་བའི་ལས་བྱེདཔ་ཚུ་དགོངསམ་ཞུ་མི་མར་ཕབ་འབད་ནིའི་དོན་ལུ་གསོ་བའི་ལས་བྱེདཔ་ཚུ་རྒྱལ་གཞུང་ཞི་བ་ལྷན་ཚོགས་ལས་ཐ་དད་བཟོ་དགོ་པའི་གྲོས་འདེབས་ཕུལ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་ཕོག་ནི་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་10པའི་24གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་གི་གྲིབ་ཆད་འཛོལ་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་ཏེ་ནངས་པ་གཉེན་རྐྱབ་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསར་བསྐོ་འབད་ནི་དང་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉི་མའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་3དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་དང་དེ་ལས་ཉིནམ་ཆུ་ཚོད་3དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་25གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་ཚོགས་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསརཔ་བཀོད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་གཟའ་ཟླ་བའི་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་4དང་སྐར་མ་49ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་ཁལ་གཅིག་གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16ES་གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲེལ་གྲངས་དངུལ་ཀྲམ་1999དང་1499། 1299དང་999། དེ་ལས་777ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་770000དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་ མཇལ་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་ཐེངས་118བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་འགོ་འདྲེན་འཐབ་པའི་བསྒང་ཡོད་པའི་འབྲུག་གི་ཉ་རྒྱས་མཐའ་དཔྱད་འགྲན་བསྡུར་འོག་མ་འདི་བུམ་ཐང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་3ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཨིན། དེ་འབདཝ་ལས་སྤྲོ་སྣང་ཅན་གྱི་ཉ་རྒྱས་འགྲན་བསྡུར་མཐའ་དཔྱད་འོག་མ་འདི་ག་ར་གིས་ཐུགས་སྤྲོ་བའི་གི་ངང་ལས་སྦེ་གཟིགས་གནང་ཟེར་ཞུ་ནི་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆོས་ཕྱོགས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77465491་1770484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་091748299681དང་སྨན་གཡོགམ་དང་གཅིག་ཁར་091993171533དེ་ལས་སྨན་བྱིན་མི་དང་གཅིག་ཁར་091829262264ནང་ལུ་འབྲེལ་བ་འཐབ་གནང་ཟེར་མས། ང་བཅས་རའི་འཛམ་གླིང་གི་མི་རློབས་བརྒྱ་ཆ་90ལུ་བཙོག་རླུང་གི་གནོད་དོ་ཡོདཔ་ལས་འབྲུག་རྒྱལ་ཁབ་ཡང་དེ་གི་གྲངས་སུ་ཚུདཔ་ཨིན་མས། ཏེ་བཟོ་གྲྭ་འཕྲུལ་ཁང་ཚུ་གཅིག་བ་གཅིག་སྦོམ་ཐོན། ནགས་ཚལ་ཚུ་ལོ་གཅིག་བ་གཅིག་མང་སུ་སྦེ་མེ་ཤོར། བཟའ་ཚང་ཚུ་གིས་ཁྱིམ་དྲོད་བཏང་ནིའི་དོན་ལུ་ཐབས་ཤེས་དང་རྡོ་སོལ་ཚུ་ལག་ལེན་འཐབ་ལས་ཉིན་ལྟར་བཞིན་དུ་བཙོག་རླུང་འདི་མིག་གིས་མ་མཐོང་པའི་ཡན་ལག་ཅིག་བཟུམ་སྦེ་ཐལ་ཡོདཔ་ཨིན། བཙོག་རླུང་འདི་མིག་གིས་མ་མཐོང་པའི་གྱངམ་ཅིག་བཟུམ་ཅིག་ཨིནམ་ད་དེ་གིས་ང་བཅས་རའི་ཨ་ལོ་ཚུ་གི་འཕྲོད་བསྟེན་ལུ་ཉེན་ཁ་ཆེ་སུ་ཆེ་སུ་བཀལཝ་ཨིན་མས། འབྲུག་ལུ་འབད་བ་ཅིན་ལྷོ་ཁ་ཐུག་ཕུན་ཚོགས་གླིང་གི་ཁྲོམ་སྡེ་འདི་རྒྱལ་ཁབ་ནང་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་ས་གནས་ཅིག་ཨིན། ཏེ་ཁྲོམ་སྡེ་ཁར་མི་རློབས་30000་མ་ལམ་ཅིག་སྡོད་དོ་ཡོདཔ་ད་བཙོག་རླུང་འདི་མིག་གིས་མ་མཐོང་སྟེ་འབད་རུང་ཨ་རྟག་ར་ཐོནམ་ཐོན་ས་ཡོདཔ་ཨིན་མས། ཏེ་པ་ས་ཁ་བཟོ་གྲྭ་ས་གོ་གི་མཐའ་བསྐོར་ཏེ་ཡོད་པའི་བསམ་འཕེལ་གླིང་རྒེད་འོག་ནང་གི་མི་སེར་ཚུ་མི་རབས་ལས་བཅད་དེ་ས་གནས་དེ་ཁར་སྡོད་ཡོདཔ་ད་ད་རེས་ས་གནས་དེ་ཁར་འཕྲུལ་ཁང་སྦོམ་ཚུ་ཆགས་ཏེ་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་འདི་ཚུ་ལས་བརྟེན་གཡོག་གི་གོ་སྐབས་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་ཚུ་ཐོན་ཏེ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་བཙོག་རླུང་གི་དཀའ་ངལ་ཡང་བྱུང་སྟེ་འདུག། ཏེ་ས་གནས་དེ་ཁར་དུ་པ་གིས་འདྲེན་མ་ཚུགསཔ་མ་ཚད་དབུགས་ཡང་དཀགས་ཚ་ས་གི་ཐལཝ་དང་རྒྱུན་ཆད་མེད་པའི་སྐད་ཚུ་རྐྱབ་ལས་ཉིན་ལྟར་བཞིན་དུ་ཨ་ལོ་ཆུང་ཀུ་ཚུ་རྩིས་ཏེ་མི་ག་ར་དེ་བཟུམ་མའི་གནས་སྟངས་ནང་སྡོད་དགོཔ་ཨིན་མས། ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དེ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། ང་བཅས་ཀྱིས་བཟོ་གྲྭ་འཕྲུལ་ཁང་ཅིག་ནང་ལཱ་འབད་མི་ཕོ་སྐྱེས་ཅིག་དང་ཕྱད་ཅི། ཨིན་རུང་ཁོ་ར་གཡོག་ནང་ལས་བཏོན་བཏང་ནུག་པའི་ཚ་གྱང་གིས་ངོ་སྟོན་མ་ད་ཟེར་སླབ་དེས། विन्टर सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। अन्त अब डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसरी अब हेल्थलाई त प्रब्लम दिन्छ। མི་མང་ཤོས་ཅིག་གིས་སླབ་མིའི་ནང་བཙོག་རླུང་བཏང་ནི་འདི་ཉིམ་འཛུལ་ཞིནམ་ལས་འགོ་བཙུགས་འོང་ཟེར་ཨིནམ་ད་དེ་ཡང་མིག་གིས་མ་མཐོང་རུང་དབུགས་གཏོང་ལེན་འབདཝ་ད་ཚོར་བས་ཟེར་བཤད་ཅི། राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। ཨ་ནི་བཟོ་གྲྭ་འཕྲུལ་ཁང་ཚུ་ལས་བཙོག་རླུང་གི་རྒྱུ་རྫས་སཱལ་ཕར་ཨོག་སའིཌ་ནའི་ཊོ་ཇེན་ཨོག་སའིཌ་ཀར་བོན་མོ་ནོ་ཨོག་སའིཌ་དང་པར་ཊི་ཀུ་ལེཊ་མེ་ཊར་ཚུ་ཐོནམ་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་པ་ས་ཁ་ལུ་ཡོད་པའི་ལས་ཁུངས་ཀྱི་ལས་བྱེདཔ་ཚུ་གིས་གནས་སྟངས་འདི་ཉིན་ལྟར་བཞིན་དུ་ལྟ་རྟོག་འབད་དོ་ཟེར་ཨིན་མས། 5, 6 बजे, 7 बजे, 9 बजे उता खोल्छ बेसिकली। यस्तो केराको पत्तामा त ठ्याक्कै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། ཨ་ལུ་ཚུ་གི་དོན་ལུ་གནས་སྟངས་འདི་ཧེང་སྐལ་ར་ཉེན་ཁ་ཅན་ཅིག་ཨིན་མས། ཏེ་ཆུ་སྨད་ཐང་འབྲིང་རིམ་སློབ་གྲྭ་བར་མ་འདི་བཟོ་གྲྭའི་ས་གོ་གི་རྩ་བ་ལུ་ཆགས་ཏེ་ཡོདཔ་ད་སློབ་གྲྭའི་མཐའ་འཁོར་འདི་བཟོ་གྲྭའི་འཕྲུལ་ཁང་ཚུ་གིས་གང་སྟེ་འདུག། སློབ་གྲྭ་འདི་ནང་དཔེ་ཆ་ལྟ་མི་སློབ་ཕྲུག་700ལྷགཔ་ཅིག་ཡོདཔ་ད་ཁོང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ནང་ལཱ་འབད་མི་ཚུའི་ཨ་ལུ་ཨིན་མས། ཏེ་ཨ་ལུ་འདི་ཚུ་གིས་སློབ་ཁང་དང་རྩེད་ཐང་ཚུ་དུ་པ་དང་ཐལཝ་ཚུ་བཏང་སའི་འཕྲུལ་ཆས་ཀྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཁོང་ཆ་ཁྱབ་དཔེ་ཆ་ལྟ་ནི་དང་རྩེདམོ་ཚུ་ཡང་ཨ་ནི་བཟུམ་མའི་གནས་སྟངས་ནང་རྩེཝ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེ་ཕ་དང་འཁྲིལཝ་ད་འབྲུག་ལུ་ཨ་ལོ་གསར་སྐྱེས་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་13བཙོག་རླུང་ལུ་བརྟེན་ཏེ་ཨིནམ་མ་ཚད་དབུགས་གཏོང་ལེན་དང་དོན་ཧིང་དང་འབྲེལ་བའི་ནད་གཞི་ཚུའི་རྒྱུ་རྐྱེན་ཅིག་ཡང་བཙོག་རླུང་འདི་ཨིནམ་སྦེ་བཀོད་ནུག། ཨིན་རུང་ང་བཅས་ཀྱིས་འབྲེལ་བ་འཐབ་ཡོད་མི་བཟའ་ཚང་མང་ཤོས་ཅིག་གིས་དེ་བཟུམ་མའི་ཉེན་ཁ་ཡོད་པའི་སྐོར་ལས་ཧ་མ་གོ་བར་འདུག། ཁོང་ལ་ལུ་ཅིག་གིས་སླབ་མིའི་ནང་ཁོང་གི་ཁ་ཐུག་ལས་ཁུངས་བཀལ་ནིའི་དོན་ལུ་གསོ་བའི་སྙན་ཞུ་ཚུ་མེད་དེ་འབད་རུང་བཙོག་རླུང་གི་གནོད་པ་འདི་མི་རྒན་ཤོས་དང་ཨ་ལུ་ཚུའི་གཟུགས་ཁམས་བལྟཝ་ད་ཧ་གོ་ཚུགས་པས་ཟེར་བཤད་ཅི། ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་ མིག་ཏོ་དམརཔོ་འགྱོ་ནི་ཨ་ནི་བཟུམ་གྱི་ཏེ་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་རིམས་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིག་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་ཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་ཐོན་ཡི་ར་ཧ་ལམ་ཅིག། དེ་བཟུམ་སྦེ་པ་ས་ཁ་ལས་ཁ་ནུབ་ཁ་ཐུག་དུས་ཡུན་ཆུ་ཚོད་2་སྣུམ་འཁོར་ནང་འགྱོཝ་ད་བསམ་རྩེ་སྒོམ་ཕྲུག་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་འདུག། དེ་ཡང་སློབ་ཕྲུག་800་ལྷགཔ་ཅིག་ཡོད་མི་སྒོམ་ཕྲུག་འབྲིང་རིམ་སློབ་གྲྭ་གོང་མ་འདི་རྒྱལ་ཁབ་ནང་གི་རྩི་སའི་བཟོ་གྲྭ་འཕྲུལ་ཁང་སྦོམ་ཤོས་གཉིས་ཨིན་མི་དཔལ་ལྡན་རྩི་ས་དང་ལྷ་སྐྱིད་རྩི་ས་གི་བར་ན་ཆགས་ཏེ་ཡོདཔ་མ་ཚད་ས་གནས་དེ་ཁར་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་འབདཝ་ཨིན་མས། ཏེ་ཨ་ལུ་ཚུ་དཔེ་ཆ་ལྟ་ས་དང་བཞེས་སྒོ་ཟ་ས་དེ་ལས་རྩེདམོ་རྩེ་ས་ཡང་ས་གནས་དེ་ཁར་ར་འབདཝ་ལས་མཐའ་འཁོར་ལུ་མིག་གིས་མ་མཐོང་པའི་རྫས་སྦྱོར་ཚུ་དང་འབྲེལ་རྒྱག་འཐབ་སྟེ་ར་སྡོད་དགོཔ་ཨིན་མས། ས་གནས་དེ་ཁར་གནམ་བྱཱར་བལྟ་བ་ཅིན་ཐལཝ་དེ་ཅིག་ར་མི་མཐོང་དོ་ཡོད་རུང་ཕམ་དང་སློབ་དཔོན་ཚུ་གིས་ལོ་རྒྱུས་སོ་སོ་ཡང་བཤད་ནི་འདུག། ཨ་ནི་སྦེ་འབདཝ་ད་འདི་སྒོམ་ཕྲུག་འདི་མ་པ་ཐལཝ་གིས་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། ཁོང་ཆ་ཁྱབ་ཀྱིས་གཟུགས་ཁར་སྤོ་རོ་དང་རྨ་ཐོན་ནི་དང་བུང་བཏང་མ་ཚུགསཔ་ཐལ་ནི་དེ་ལས་སློབ་ཁང་ནང་དྲན་མེད་བརྒྱལ་ནི་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁོང་གིས་འབད་བ་ཅིན་ཚ་དྲོད་ཡར་སེང་འགྱོ་མི་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་མི་བཙོག་རླུང་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཕམ་ཚུ་གིས་བཤད་མི་ནང་གནམ་བྱཱར་དུ་པ་དང་ཐལཝ་དེ་ཅིག་ར་མི་ལོང་དོ་ཡོད་རུང་དགུན་ས་སྐམ་རྡོ་སྐམ་འབདཝ་ད་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་ཐལཝ་ཚུ་རླུང་གིས་འབག་སྟེ་སློབ་ཁང་དང་རྩེད་ཐང་ཚུ་ནང་སྐྱེལཝ་མས་ཟེར་ཨིན་མས། ཏེ་སློབ་ཕྲུག་ལ་ལུ་ཅིག་གི་གཟུགས་ཁར་སྤོ་རོ་ཚུ་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་བསམ་རྩེ་ལུ་ཡང་སྨན་བཅོས་འབད་ཚུགས་ཚུགས་ལཱ་ཁག་རྐྱབ་མས་ཟེར་ཨིན་མས། ཨིན་རུང་སློབ་ཕྲུག་ཚུ་རྒྱལ་ཁབ་ཀྱི་བྱང་ཁ་ཐུག་འགྱོཝ་ད་སྤོ་རོ་དང་རྨ་ཚུ་མགྱོགས་པ་དྲག་དོ་ཡོདཔ་སྦེ་ཚོར་ནུག། ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ་སྟེ་འཕྲལ་འཕྲལ་ན་འཕྲལ་འཕྲལ་གློ་འབར་འཕྲལ་འཕྲལ་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་ 11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་བཟོ་གྲྭ་འཕྲུལ་ཁང་ཚུ་གི་སྦོ་ལོགས་ཁར་སྡོད་མི་ཨ་ལུ་ཚུའི་གནས་སྟངས་ཀྱི་སྐོར་ཞིབ་འཚོལ་ཅིག་ལོགས་སུ་སྦེ་འབད་འབདཝ་མེདཔ་ལས་ཐད་རི་བ་རི་བཙོག་རླུང་ལུ་བརྟེན་ཏེ་ཨིན་ཟེར་སླབ་ཚུགས་པར་ལཱ་ཁག་འདུག་ཟེར་ཨིན་མས། མ་པ་ནི་ང་བཅས་ར་གི་ཕུན་ཚོགས་གླིང་ས་གོ་བཟུམ་ཅིག་ནང་འབད་བ་ཅིན་ད་ཨ་ལུ་ཚུ་གི་ནང་ལུ་འབདཝ་ད་ལུ་ད་ཕུན་ཚོགས་གླིང་ལུང་པ་ལུ་རྐྱངམ་ཅིག་མེན་པར་གཞན་ཁར་བཟུམ་སྦེ་ར་ཏེ་མང་ཤོས་ཤོས་འདི་གཙོ་བོ་ར་ཨ་ནི་ཚ་གྲིམ་གྱི་གྲང་འབྲས་ཀྱི་ནད་གཞི་ར་ཨིན་ལགས། ཚ་གྲིམ་གྱི་གྲང་འབྲས་ཀྱི་ནད་གཞི་མང་ཤོས་ར་ཨ་ནི་འོང་མས་ཟེར་ཞུ་ནི། ཏེ་མང་ཤོས་ཤོས་ཅིག་ཏེ་སློབ་གྲྭ་ནང་འགྱོ་མི་གི་སློབ་ཕྲུག་ཨ་ལུ་ཚུ་ཏེ་སློབ་གྲྭ་དཔེ་འབད་བ་ཅིན་ད་སློབ་གྲྭ་ཚར་རེ་བཀུགཔ་ད་ལུ་ངལ་གསོ་བཏང་སྦེ་སློབ་གྲྭ་ཚར་རེ་བཀུགཔ་ད་ལུ་དོ་རུང་ཚར་གཅིག་ཡར་ཕར་འགྱོ་ནི་ཅིག་ཏེ་དེ་ལས་བརྒྱུད་པ་ཅིན་དོ་རུང་ཏེ་ཨ་རྟག་ར་པགས་ཀོ་གི་ནད་གཞི་ཏེ་ང་བཅས་ར་ཕང་གཱལ་ཨིན་ཕེག་ཤཱན་ཟེར་ཞུ་མི་འབདཝ་སྨོ་ལགས། ཨ་ནི་ཚུ་ཏེ་ཨ་ཙི་རེ་ཨ་ནི་སྦེ་ཐོན་སྦེ་སྲིད་པས་ཟེར་ཞུ་ནི། ཏེ་པ་ས་ཁ་དང་ཕུན་ཚོགས་གླིང་ཁྲོམ་ཟེར་མེན་པར་ཞིན་ན་འདི་ཧ་ལམ་ཏེ་ང་བཅས་ཀྱིས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་པ་ས་ཁ་ལས་ལོགས་སུ་སྦེ་ཐེབས་ཨ་ནི་བཟུམ་མའི་ན་མི་ཏེ་གཞན་ས་གོ་དང་མ་འདྲཝ་སྦེ་ཏེ་ད་ལྟོ་ལེགས་ཤོམ་སྦེ་ཐོན་དེ་སྦེ་ཐོན་ས་འདི་ང་བཅས་ཀྱིས་དེ་སྦེ་ཏེ་རྣམ་རྟོག་ཟ་དགོཔ་སྦེ་ང་ལུ་མ་ལྷོད་ཟེར་ཞུ་ནི། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཙོག་རླུང་དང་ཨ་ལུའི་འཕྲོད་བསྟེན་གུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་དུག་རླུང་ཚུ་གིས་ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་འགོ་བཙུགས་མི་ཚེ་གཅིག་གི་རིང་གནོད་དོ་ཡོདཔ་སྦེ་བཀོད་ནུག། ཏེ་ཨ་ལུ་ཚུ་ཨིན་པ་ཅིན་གློཝ་ལེགས་ཤོམ་སྦེ་ཡར་སྐྱེད་བཏང་མི་བཅུག་དོ་ཡོདཔ་མ་ཚད་དབུགས་གཏོང་ལེན་གྱི་ནད་གཞི་ཐོབ་ནིའི་ཉེན་ཁ་དེ་ལས་ཀླདཔ་དང་རིག་པ་འཕེལ་ནི་ལུ་ཡང་གནོད་པ་འདུག་ཟེར་ཨིན་མས། ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་དུག་རླུང་གིས་གནོད་ད་པ་ཅིན་ཟླཝ་མ་ཚངམ་ལས་སྐྱེ་ནི་དང་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་ཞན་སུ་འོང་ནི་དེ་ལས་དབུགས་གཏོང་ལེན་གྱི་སྟབས་མ་བདེཝ་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན་མས། མི་སྦོམ་དང་ཕྱདཔ་ད་ལུ་ཨ་ལོ་ཆུང་ཀུ་འདི་ཚུ་ཁོ་ར་བུང་ལེན་ཏེ་འདི་ཚུ་ཨ་ཙི་མགྱོགས་སུ་སྦེ་ལེན། ཨ་ནི་མགྱོགས་སུ་སྦེ་བུང་ལེནམ་ད་ར་ཐལཝ་དང་དུ་པ་འདི་ཚུ་ནང་ན་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་བུང་འགྱོ་ས་གི་བུང་ལེནམ་ད་ལུ་ནང་ན་འགྱོ་ས་གི་པའིཔ་ཟེར་སྨོ་ཊེ་ཀི་ཡ་ལུ་ཨ་ནི་བཟུམ་འདི་ཚུ་ཡང་མི་སྦོམ་དང་ཕྱདཔ་ལུ་ཨ་ནི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ཐལཝ་དང་ཨ་ནི་འདི་ཚུ་ནང་ན་འགྱོ་སྦེ་དེ་ལས་ཨ་ནི་གིས་ཨ་རྟག་ར་ཨི་རི་ཊེཊ་འབད་འོང་། ཨི་རི་ཊེཊ་འབདཝ་ད་ལུ་སྦོ་སྦེ་ཨ་ནི་ཨ་ཙི་འབདཝ་ད་ར་དེ་ལས་ཆུང་ཀུ་འགྱོ་ཨ་ལོ་འདི་ཚུ་ལུ་རླུང་མ་ཕྱི་ཁ་དང་ནང་ན་བཏངམ་ད་ལུ་ཨ་ཙི་བཀག་ད་བཞག་དོ་བཟུམ་ཅིག་སྦེ་བོལོཀ་འགྱོ་དོ་བཟུམ་ཅིག་སྦེ་ཨ་ནི་སྦེ་ཁོང་ལུ་ཨ་ནི་བུང་ལེནམ་ད་ལུ་ལཱ་ཁག་བཏང་། ཨ་ནི་འབད་ནི་དེ་གིས་ཨ་ལོ་འདི་ཉེན་ཁ་མངམ་མས་ལགས། མི་གཞན་དང་ཕྱདཔ་ད་ལུ་མི་སྦོམ་དང་ཕྱདཔ་ད་ལུ། སྟབས་མ་བདེཝ་འདི་ཨ་ལུ་སྦེ་སྡོདཔ་ད་རྐྱངམ་ཅིག་མེན་པར་ཤུལ་ལས་ཟས་ཁམས་ཀྱི་ནད་དང་དོན་ཧིང་གི་ནད་གཞི་དེ་ལས་གློ་བ་དང་འབྲེལ་བའི་ནད་གཞི་དང་གློ་བའི་ཀེན་སར་ཚུ་ཡང་ཐོབ་ནིའི་ཉེན་ཁ་སྦོམ་ཡོདཔ་ཨིན་མས། བཙོག་རླུང་འདི་ཚུ་གིས་འཕྲོད་བསྟེན་ལུ་རྐྱངམ་ཅིག་མེན་པར་ས་གནས་འདི་ཚུ་ནང་སྡོད་མི་ཚུའི་འཚོ་བ་སྐྱོང་ཐངས་ལུ་ཡང་འགྱུར་བ་ཐོན་དོ་ཡོདཔ་ཨིན་མས། ཏེ་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ལས་བརྟེན་ཏེ་འཚོ་བ་སྐྱོང་མི་བཟའ་ཚང་ཚུ་ད་རེས་ནངས་པ་ནང་འདྲེན་འབད་དེ་ཡོད་མི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་དོ་ཡོདཔ་ད་ཧེ་མ་རྡོག་མའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་ཡང་ད་རེས་ཐོན་ཤུགས་དེ་ཅིག་ར་མི་ཐོན་པས་ཟེར་བཤད་ཅི། ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅི་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती चाहिँ त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। ས་གནས་དེ་ཁར་སྡོད་མི་ཚུ་ཡང་ཁོང་རའི་ཁྱིམ་དང་སྣུམ་འཁོར་ཚུ་གུ་དུ་པ་དང་ཐལཝ་ཆགས་ས་མཐོང་མི་ལུ་བལྟ་སྟེ་ར་ཁོང་ཆ་ཁྱབ་ཉིནམ་ཨ་རྟག་ར་གནས་སྟངས་ག་ཅི་བཟུམ་ནང་སྡོད་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་ནང་ཁོང་གི་ཁྱིམ་དང་སྣུམ་འཁོར་ཚུ་ལུ་གནོད་ས་མཐོང་ཡོདཔ་ད་དེ་ཡང་ཁྱིམ་གྱི་ནང་ཀཔ་ཚུ་ཧེ་མ་སྒྲིང་སྒྲི་ས་མཐོ་རྡོ་མཐོ་སྦེ་ཡོད་མི་ཚུ་ཡང་ད་རེས་རྩྭ་ཆག་དོང་ཐོན་ཏེ་ཡོདཔ་ཨིན་མས། དེ་ལས་སྣུམ་འཁོར་ཚུ་ར་འབད་རུང་ལྕགས་ཚུ་རྩྭ་ཆགཔ་མ་ཚད་ཚོན་དང་བྲག་རྩི་ཚུ་ཡང་ཆག་འགྱོ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཆརཔ་ཡང་ཧིང་སངས་ས་འོང་དོ་བཟུམ་སྦེ་མི་ཚོར་བས་ཟེར་ཨིནམ་ད་དེ་ཡང་སྦོ་ལོགས་ཁའི་འཕྲུལ་ཁང་ཚུ་ནང་ལས་ཐོན་མི་དུག་རླུང་ཚུ་གིས་མཐའ་འཁོར་གྱི་རླུང་མ་ཡང་བཙོག་པ་ཞུ་ཞུཝ་བཟུམ་ཅིག་འདུག་ཟེར་བཤད་ཅི། ཁྱིམ་གྱི་ལྕགས་ཤོག་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་ཏེ་དེ་ལས་ཏེ་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། ཁོང་ར་གི་ཕར་མཐུན་རྐྱེན་འདི་ཚུ་ལུ་འདི་འབད་བ་ཅིན་མ་པ་ལས་ནད་པ་ཡོད་ཟེར་ཞུ་ནི་སྦེ་ལགས། ཅིག་འབད་བ་ཅིན་ཏེ་ལྕགས་སོ་འདི་ཚུ་འབད་བ་ཅིན་གནམ་མེད་ས་མེད་འགྱོ་མི་འདི་གིས་དེ་ལས་ཡང་ཨ་ནི་འདི་ཚུ་ཁོང་གིས་བཙུགས་ཏེ་ར་འབད་རུང་དེ་ལས་གཞུང་གི་ཁ་ཐུག་ལས་འབད་རུང་ཡང་ཅིན་ཏེ་ཇོ་བཟའ་ཁང་གི་ཏེ་ཡིག་ཚང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་མ་ཐོབ་ད་ལུ་ཁོང་སེམས་ཤི་མི་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་ཁྲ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 ེ་སྐབས་ང་བཅས་ནཱ་ཁྲོམ་སྡེ་ཡིག་ཚང་ནང་ཨ་ནི་སྐོར་ལས་ཏེ་ཁོང་གིས་འབྲི་ཐོག་གི་ཐོག་ལས་མེན་པར་ངག་ཐོག་གི་སྐོར་ལས་ཏེ་ཁོང་གིས་ཨ་ནི་དྲི་བ་བཀོད་ནི་ཡོད་ཟེར་ཞུ་ནི་སྦེ། ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཁྲེ་ཁྲེ་སྐབས་ཆུ་གིས་འཁྱུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀཱལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱིས་འབྲུག་གི་བཟོ་གྲྭ་ཚོགས་པ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། གནས་སྟངས་འདི་བསམ་རྩེ་དང་ཕུན་ཚོགས་གླིང་རྐྱངམ་ཅིག་མེན་པར་རྒྱལ་ཁབ་ནང་གི་རླུང་གི་སྤུས་ཚད་ར་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དེ་ཡང་རླུང་གི་སྤུས་ཚད་ཀྱི་ཚད་གཞི་PM2.5་ནང་རྒྱལ་ཁབ་ཀྱི་སྤྱིར་སྙོམས་ཚད་གཞི་འདི་ཀིའུ་བིག་མི་ཊར་རེ་ལུ་མའི་ཀོ་རོ་གརམ་30་དང་38་ཀྱི་བར་ན་ཨིནམ་སྦེ་བཀོད་མི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་ལྔ་འབད་མི་ལས་ཚར་དྲུག་ལྷགཔ་ཅིག་གིས་མཐོཝ་ཨིན་མས། The Lancet Countdown་ཟེར་མི་གིས་སྤྱི་ལོ་2021་ལུ་ར་འབྲུག་ལུ་མི་རློབས་འབུམ་རེ་རེ་ལས་མི་25་དེ་ཅིག་བཙོག་རླུང་ལས་བརྟེན་ཤི་རྐྱེན་བྱུང་ནུག་ཟེར་ཨིན་མས། ཨ་ནི་འབདཝ་ལས་ལོ་ལྟར་བཞིན་དུ་འབྲུག་མི་100་ལས་བཅད་དེ་བཙོག་རླུང་ལས་བརྟེན་ཤི་རྐྱེན་བྱུང་དོ་ཡོདཔ་ཨིན་མས། རང་གི་ཁྱིམ་ནང་ན་གི་བཙོག་རླུང་དང་ཕྱི་ཁ་གི་བཙོག་རླུང་སྨོ། ཁྱིམ་ནང་ན་གི་བཙོག་རླུང་འདི་ཚུ་གི་ཕབ་ནི་གི་ཐབས་ལམ་འདི་ནཱ་འབད་བ་ཅིན་ཐབ་ཚང་ནང་ལས་ཕར་རང་གི་མེ་གིས་སྦེ་ལྟོ་བཟོ་ནི་གི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཐལཝ་དེ་ལས་ཧ་ལམ་ཅིག་ཨ་ནི་ཐལཝ་འདི་ཚུ་ཕབ་ནི་གི་རང་ར་ས་ཏམ་ཁུ་རེ་འཐུང་འབད་བ་ཅིན་ནང་ན་ལས་མར་དུ་པ་འདི་ཚུ་ཐོན་ནི་ཡོད་པ་ཅིན་ཨ་ནི་འདི་ཚུ་ག་དེ་དྲག་དྲག་ཨ་ལུ་ཆུང་ཀུ་ཡོད་པ་ཅིན་ཨ་ནི་ཕབ་དགོ་ལགས། དེ་ལས་ཨ་ལུ་འདི་ཚུ་ཕྱི་ཁར་ཐོནམ་ད་ཁོ་ར་གི་ཊའིམ་འདི་ཚུ་ད་ང་བཅས་ཀྱིས་མཱསཀ་འདི་ཚུ་བཙུགས་སྦེ་ཨ་ལུ་ལུ་ཕྱི་ཁར་ཁྱིད་པ་ཅིན་ཨ་ནི་གིས་ནད་ནི་གི་ཉེན་ཁ་ཉུང་སུ་ཡོད་ལགས། ཨིན་རུང་འབྲུག་ལུ་བཙོག་རླུང་ལས་བརྟེན་པའི་ཉེན་ཁ་ཚུ་སེལ་ནིའི་ཐབས་ལམ་ཚུ་སྒྲིག་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་ཀྱིས་རྒྱལ་ཁབ་ཀྱི་གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་ཅིག་བརྩམ་ནི་འགོ་བཙུགས་ནུག། འཆར་གཞི་དེ་གིས་ནང་འཁོད་དང་ས་མཚམས་ཕྱི་ཁ་ལས་འོང་མི་བཙོག་རླུང་གི་སྟབས་མ་བདེཝ་ཚུ་བསལ་ཏེ་མི་མང་འཕྲོད་བསྟེན་ཉེན་སྲུང་དང་མཐའ་འཁོར་ཉེན་སྲུང་འབད་ནིའི་དམིགས་ཡུལ་བསྐྱེདཔ་ཨིན་མས། གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་དེ་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་མི་སྡེ་འདི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཡང་ཉེན་སྲུང་ལྡན་པའི་རླུང་མ་འདི་དུས་ཡུན་གྱི་མཐུན་རྐྱེན་ཅིག་མེན་པར་འགྲོ་བ་མིའི་གཞི་རྟེན་དབང་ཆ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། འབྲུག་གི་དོན་ལུ་བཟོ་གྲྭ་གོང་འཕེལ་དང་བཙོག་རླུང་ཚད་འཛིན་གྱི་བར་ན་ཡང་ཅིན་སྙོམས་ཏོག་ཏོ་བཟོ་དགོཔ་ལས་གནས་སྟངས་འདི་དགའ་ཚོར་ཅན་ཅིག་འོང་ནི་ཨིན་མས། དེ་སྦེ་མ་འབད་ཚུན་ཚོད་ང་བཅས་རའི་ཨ་ལོ་ཚུ་གིས་སྤྱོད་མི་རླུང་གི་སྤུས་ཚད་དང་བསྟུན་པའི་བྱེམ་ཡང་ཕོག་ནི་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཕྱག་མདོས་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108། དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16ES གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁག་ཆེ་ཅན་གྱི་མི་ངོམ་གསུམ་ལུ་འབྲེལ་གྲངས་དངུལ་ཀྲམ་1999དང་1499། 1299དང་999། དེ་ལས་777ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་ཐེངས་118བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་འགོ་འདྲེན་འཐབ་པའི་བསྒང་ཡོད་པའི་འབྲུག་གི་ཉ་གི་མཐའ་དཔྱད་འགྲན་བསྡུར་འོག་མ་འདི་བུམ་ཐང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་3ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཨིན། དེ་འབདཝ་ལས་སྤྲོ་སྣང་ཅན་གྱི་ཉ་གི་འགྲན་བསྡུར་མཐའ་དཔྱད་འོག་མ་འདི་ག་ར་གིས་ཐུགས་སྤྲོ་བའི་གི་ངང་ལས་སྦེ་གཟིགས་གནང་ཟེར་ཞུ་ནི་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆེ་ཆུང་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་774654དང་17700084ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17800369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17866220དང་17908692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་སི་ཨེནཌ་ཊེརེག་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏེ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏེ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོ་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. His Holiness the Je Khenpo consecrates Samdrup Choling Dzong in Trongsa. Concerns over manpower shortage in education, health and agriculture across the country dominates National Assembly's question hour session. And National Council recommends delinking health workforce from civil service to address rising attrition. And now the details. His Holiness the Je Khenpo is presiding over a Mani Dungdrup at the newly renovated Dzong at Samdrup Choling in Trongsa. Hundreds of devotees have gathered to receive blessings. The four-day Mani Dungdrup is being conducted for the well-being of all sentient beings. The Mani Dungdrup prayers will end on Monday. His Holiness consecrated the newly renovated Samdrup Choling Dzong yesterday and bestowed Chenrezig empowerment to the devotees. བསམ་གྲུབ་ཆོས་གླིང་གི་རྫོང་གཞིས་འདི་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་བཞེངས། དེ་ལས་དེ་བཟུམ་སྦེ་ར་མི་དབང་འབྲུག་རྒྱལ་གཉིས་པ། The Samdrup Choling Dzong was built by the first Druk Gyalpo, Gongsar Ugyen Wangchuck. It later became a residence for the second Druk Gyalpo, Jigme Wangchuck, and members of the royal family, making Samdrup Choling a sort of administrative capital at the time. Over the years, the palace fell into ruins, but the relevant agencies worked together to restore and renovate the dzong. We are very fortunate that His Holiness, during his Dharma tour, consecrated the renovated dzong and is presiding over the seventh Mani Dungdrup. དེ་བཟུམ་སྦེ་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་ཡང་ཆོས་དོན་གཟིགས་སྐོར་བྱོན་པའི་གི་ཞོར་ཁ་ལུ་ནཱ་ལུ་མ་ཎི་དུང་སྒྲུབ་ཐེངས་བདུན་པ་དང་འབྲེལ་ཞིནམ་ལས་སྦེ་རྫོང་གཞིས་འདི་རབ་གནས་འདི་ཡང་མ་ཏོག་ཏོ་སྦེ་མཛད་གནང་སྟེ་ཡོད། The third reading of the Financial Services Amendment Bill was held at the National Assembly today. The proposed bill seeks to change the provision in the Financial Services Act, which prohibits insurance companies from offering both life and general insurance services, which creates an unequal market environment. This change is expected to foster fair competition and a healthier insurance market. The bill will be adopted on the 22nd of this month. In the National Assembly today, the Finance Minister reported on the improvements in the fiscal deficit and tighter controls over the use of the General Reserve. The minister shared this while presenting the action taken report on the financial year 2025-26 budget. The report also highlighted the progress on government-supported farm projects and the discontinuation of airfare subsidies. Although the approved budget showed a fiscal deficit of over 6%, the finance minister reported that they have managed to reduce it to less than 4.5% in the first quarter of the 2025-2026 financial year. In the previous National Assembly session, the Economic and Finance Committee recommended the ministry decrease the fiscal deficit to 5%. A fiscal deficit occurs when a government's total expenditure exceeds its income excluding borrowings. The Finance Ministry has been implementing fiscal consolidation measures. We are regulating it through tighter government spending and have seen increased domestic revenue. Despite the Economic and Finance Committee's recommendation to remove nearly 150 million ngultrum in funding for the Chirup commercial farms and the mega strawberry farm projects, the government has continued with the plan. According to the Agriculture and Livestock Minister, these farms are expected to supply more than 2,500 metric tons of fruits and vegetables annually to the five Gyalsung academies. The ministry added that the projects will strengthen national food security, reduce import dependence, and create employment opportunities. The committee also advised discontinuing the nearly 50 million ngultrum airfare subsidies since it contradicts the high-value, low-volume tourism policy. The finance minister said the allocation was removed. Regarding concerns over potential misuse of the more than 4 billion ngultrum general reserve, the finance minister affirmed that all allocations strictly adhere to the constitution and relevant acts and guidelines. The General Reserve is audited and reviewed by the Royal Audit Authority. This ensures that all expenditures are transparent, compliant with the guidelines, and properly accounted for. Robust checks and balances are therefore in place to safeguard the prudent and accountable use of the reserve. ཡོད་ཟེར་ཞུ་ནི་ཨིན་ལགས། Further, the Finance Minister said that budget decisions are aligned with national priorities and interests. This is Deki Lhazom for BBS News. Concerns over manpower shortage in education, health and agriculture across the country dominated the National Assembly's question hour session today, highlighting declining service quality, reduced access to services and overworked staff. MPs pressed the government on what they are doing to address the problem. Of the five questions raised, three, including the supplementary question, centered on manpower shortages. The Kyremching Kangpara MP questioned the government on why many long-serving contract teachers and other contract staff have not received extensions despite the government's earlier pledge to regularize all contract employees. The Education and Skills Development Minister said the government introduced para-regular contracts in consultation with the Royal Civil Service Commission and extended the contract period to 5 years. ཁོང་ར་དངུལ་ཕོགས་ཀྱི་ཨ་ནི་རེསི་དང་ཨིན་ཀི་རི་མེནཊ་སེ་ལ་རི་རེསི་དང་ཨིན་ཀི་རི་མེནཊ་འདི་ཚུ་ཁོང་ཐོབ་སྦེ་ཡར་སོ་ཡི་ལགས། ཁོང་Para-regular contract employees are eligible for salary increments, allowances, professional development and transfer grants. They also receive provident fund, gratuity and home ownership benefits. The government has fulfilled its commitment by bringing contract teachers under the para-regular system. ཤིཔ་ཡང་ཁོང་གིས་ཐོབ་སྦེ་ཡར་སོ་ཡི། The minister said around 480 teachers are currently on extraordinary leave and over 100 are on long-term studies. To fill the gap, the ministry has recruited about 600 additional contract teachers and is working to strengthen recruitment, improve retention, and streamline deployment. Meanwhile, the Bongo Chapcha MP raised urgent concerns over the lack of health professionals in Chhukha. He said Tsimalakha Hospital has been without a doctor for nearly a month and Gedu Hospital continues to operate without a gynecologist. Several other MPs reported similar challenges. The health minister said that the shortage is prevalent across the country and that health worker deployment is being done based on criteria including patient load and available services. ཞི་གཡོག་ལྷན་ཚོགས་ཀྱི་ཨེ་པུརུབ་འདི་5900། At the national level, the RCSC has approved 5,975 health professionals across 23 categories. Currently, we have 4,399 health workers, leaving a shortage of more than 1,500. Of the 244 RCSC approved gynecologist positions, we have only 207, which is a gap of 37. Similarly, out of 674 approved doctor positions, we have 631, a shortage of 43. 44་འདུག། ད་ལྟོ་ཡོད་པ་གི་207། ཏེ་ཆད་འཐུས་འདི་37་ཡོད་ལགས། The Drametse Ngachang MP also highlighted shortages of livestock and agriculture extension officials, saying the lack of staff is hindering service delivery and leaving farmers without basic livestock medicines or clinical support during emergencies. The Agriculture and Livestock Minister said the ministry is providing community training in livestock management and recruiting additional officers as needed. A total of 492 livestock and agriculture extension officials have been approved by the RCSC. However, we currently have only 443, resulting in a shortage of 49. ཨིན་རུང་ར་ད་སྟབས་མ་བདེཝ་དེ་སྦེ་ར་འདུག་ཟེར་སླབ་པས། Meanwhile, the opposition leader urged the House to compile nationwide human resource gaps into a single report for the next session. འཆར་གཞི་13པ་འདི་རྒྱ་ཆེ་བའི་གནམ་མེད་ས་མེད་ལས་རིམ་འདི་བརྩམ་གནང་ནུག་ཟེར་ཞུ་ནི། ད་དམིགས་ཡུལ་འདི་འགྲུབ་དགོ་པ་ཅིན་སྲིད་བྱུས་ལམ་ལུགས་མ་དངུལ་ག་དེམ་ཅིག་ཡོད་ར། The 13th five-year plan has been ambitiously designed, but without sufficient manpower, its goals cannot be achieved. The people and the country will not benefit. The government could compile a consolidated report of civil servants involving the RCSC and local governments, which would be beneficial. ཏེ་ཕྱག་ལཱ་གནང་མི་ཚུ་གཞུང་གཡོགཔ་ཚུ་སྟབས་བདེཝ་དང་མ་བདེཝ་ག་དེ་ཨིན་ན་ག་ར་བསྡུ་ལེན་འབད་དེ་གིས་སྦེ་ག་ར་གཅིག་མཚུངས་སྦེ་ཏེ་ང་བཅས་ཚོགས་ཁང་ནང་ལུ་སྙན་ཞུ་ཅིག་ཕུལ་བ་ཅིན་དེ་གིས་ཕན་རླབས་ཆེ་ནི་ཨིན་པས་ཟེར་ཞུ་ནི་ཨིན་པས། Despite the shortages, ministers said recruitment and deployment are being strengthened, offering hope that schools, hospitals, and farms will soon have the staff they need. This is Kinzang Lhaden, BBS News. Could separating health workforce from the civil service reverse the trend of professionals leaving the system? The professionals are said to be resigning at an alarming rate, undermining the quality of service. As the health sector faces a growing crisis, the Council's Economic Affairs Committee is recommending delinking the workforce from the civil service. Nearly 1,000 health professionals left the system over the last 5 years, and most of them are nurses who are the backbone of the system, providing direct patient care. Even worse, specialists are also resigning. Lawmakers are now treating it as a serious concern that needs to be addressed soon. དྲུང་འཚོ་སྨན་གཡོགམ་དེ་ལས་ཏེ་སྨན་ཁྲིད་ལེན་འབད་མི་དེ་ལས་ཏེ་སྨན་གྱི་རེ་རོ་འཕྲུལ་ཆས་འདི་ཚུ་བཟོ་མི། Among doctors, pharmacists and medical technologists, along with many others, there is 26.4% shortage. In numbers, we are short of 1,576 staff. It looks critical. We all know the reason for the shortage. Firstly, there are issues in recruitment, and secondly, many people are quitting. དང་པ་འཛུལ་ཞུགས་འབད་མི་གི་ལཱ་དཀའ་ངལ་འདུག། ཏེ་གཉིས་པ་ཟེརཝ་ད་ལུ་ཏེ་དགོངས་ཞུ་འབད་མི་ལེ་ཤ་ཅིག་ར་འདུག་ཟེར། Some members suggested more research to understand the shortage. དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་མི་རློབས་འདི་ང་བཅས་ར་གསོ་བ་ནང་ལུ་ག་དེམ་ཅིག་ཡོདཔ་ཨིན་ན་ག་དེམ་ཅིག་མ་ལང་མི་ཨིན་ན་འདི་འདུག་ཟེར་ཞུ་ནི་ཨིན། In the review report, there should be a value addition. Otherwise, there is no extra information as it is already there in annual health bulletin. ཏེ་ལོ་ལྟར་གྱི་རུང་གསོ་བའི་གི་སྙན་ཞུ་ནང་དེ་སྦེ་ཚུད་དེ་ར་འདུག། ཨ་པོ་ལོ་བྷུ་ཊཱན་ལོ་གེ་སར་རྒྱལ་པོ་ཡུ་ནི་ཝར་སི་ཊི་ལོ་དེ་ལས་ཨ་རུ་ར་ལོ་ཨར་ཊི་སི་ལོ་ཟེར། There are colleges such as Apollo, Gesar Gyalpo University of Medical Sciences, Aurora and RTC for training health professionals. Yearly, many students graduate from these colleges. After graduation, most of them go overseas. They go there because they get PR and the income is better. Has the committee talked with the Royal Civil Service Commission about these issues? ཏེ་ང་བཅས་རའི་ཚོགས་ཆུང་གི་ཁ་ཐུག་ལས་ད་དེ་གི་ཐད་ཁར་ལུ་ཞི་གཡོག་ལྷན་ཚོགས་དང་ཕྱག་འདི་གིས་སྦེ་དེ་གུ་ལུ་ཏེ་གསུང་གྲོས་ཅིག་ག་དེ་སྦེ་གནང་ཡི་ག་ཟེར། The review report on the healthcare system recommended assigning a dedicated agency or a specialized unit within the health ministry. This unit will assign and implement a distinct human resource framework to motivate the health workers. This is expected to create a conducive and dynamic work environment to retain the health workers. ཞི་གཡོགཔ་བཟུམ་སྦེ་མེན་པར་འབད་ཞིནམ་ལས་གསོ་བའི་གི་སྨན་ཁང་འདི་ནང་ལུ་ཕྱག་ལཱ་གནང་མི་འདི་ཚུ་ལུ་ཨ་ཙི་གོ་ལོགས་སུ་ཅིག་སྦེ། Unlike the general civil service, the healthcare workers should have different policies. Everyone from doctors to the ASP and GSP workers should have different facilities or different time. Therefore, provide different incentive according to the time. Moreover, if their capacity and career development is made flexible, they will come to work with interest. ཕླེགསི་བཱལ་ཟེར་ཨིང་སྐད་ནང་གསུངས་མི་འདི་བཟོ་ད་པ་ཅིན་འདི་གིས་སྤྲོ་བ་གི་ཐོག་ལས་ལཱ་གནང་ཚུགས་ནི་སྦེ་ཕྱག་ལཱ་གནང་ཚུགས་ནི་སྦེ་ཞུ་ནི། The deliberation will continue in the next sitting. Singye Dema, BBS News. The National Council today unanimously adopted the BIMSTEC Convention on Mutual Legal Assistance in Criminal Matters. The convention will help member countries work together effectively to fight terrorism, organized crime and drug trafficking. The council also adopted the BIMSTEC Maritime Transport Agreement. The agreement is expected to improve regional trade, strengthen maritime connections, and support economic cooperation among countries in the Bay of Bengal region. The agreements will now be submitted to His Majesty the King for royal assent. A vehicle carrying six family members veered off a farm road at Takchu in Mongar yesterday. Five of them, including two minors, were killed in the accident. Another minor survived and is receiving treatment at the regional referral hospital. Sources say the driver may have lost control of the vehicle, leading to the accident. According to Mongar Police, 25 accidents have been reported so far in the district this year. With many travelers heading to Bumthang for the National Day celebrations, the police are urging motorists to exercise caution, especially on icy roads. With just five days remaining until the 118th National Day, a rising sense of anticipation and excitement is taking hold across the country. But beyond the festivities, what does this day truly represent? Far from being merely an occasion for song, dance, and celebration, young people say the National Day serves as a moment of reflection, an opportunity to honor Bhutan's history, uphold its cultural heritage, and take pride in the identity that binds the nation together. With the National Day fast approaching, hundreds of students in Thimphu are spending long hours practicing cultural programs and drill routines in preparation for the celebrations at the Changlimithang. For many of them, the National Day is far more than a festive gathering. They say it is a moment to honor Bhutan's history, celebrate culture, and look ahead to a future shaped by peace, happiness, and prosperity. For me, National Day is a day where we can truly celebrate our cultural differences and our identity as Bhutanese. And not only that, I personally feel very grateful to be given an opportunity to participate in such a grand festival where we can show our gratitude to our country on such an important day. རྒྱལ་ཡོངས་དུས་ཆེན་ཟེར་མི་འདི་ད་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ། National Day is a day to feel proud, and I feel fortunate to be part of the celebration. གཏོགས་ནི་གི་ཐོབ་ཞིནམ་ལས་བུ་ང་ར་ཡང་ག་ཅི་དེ་སྐལ་བ་བཟང་ནུག་ཟེར་ཞུ་དོ་ལགས། ང་བཅས་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་ཀྱི། I feel proud and happy to celebrate the National Day. For me, the day is significant as it is the day our monarchy started and our country was unified. It is a day to extend our gratitude towards our monarchs. པའི་མི་ཆ་ལ་མ་རམ་མ་རམ་གྱི་དོན་ལུ་ང་བཅས་ཚུ་གིས་དགའ་ཚོར་བསྐྱེད་ནི་དང་བཀའ་དྲིན་བསམ་ནི་གི་ཉིནམ་ཅིག་ཨིན་པས་ཟེར་གསུངས་ཞུ་མས། དུས་ཅི་ང་བཅས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ང་བཅས་འབྲུག་པའི་མི་སེར་ག། We are very excited and eager to celebrate the National Day. It is a day to feel proud. On behalf of the family of Losel Gyatso Academy, we would like to extend our felicitation. ལེགས་པའི་འབྱུང་གནས་དང་ལྷག་པར་དུ་ང་རའི་ཁ་ལས་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། Beyond the dances and festivities, others say the National Day also serves as a reminder of the values that have shaped the nation. རྒྱལ་ཡོངས་དུས་ཆེན་འདི་ང་བཅས་ར་འགོ་དང་པ་ར། It is the day when our first king ascended to the throne and peace prevailed. Hereon too, we promise to serve the country and the people for peace to prevail. འདི་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། རང་ན་གཞོན་ཅིག་ཨིན་པའི་ཆ་ལས་ད་ན་གཞོན་གྱི་ཁས་ལེན་ཟེར། I would like to extend my felicitation for the 118th National Day. If we want to keep our country's sovereignty, we have to protect our culture and tradition. If we cannot protect it, it won't be easy to stand up to other bigger nations. ཨོ་འདི་ཚུ་གི་སྦུག་ན་ལུ་ཡང་ད་ལོང་སྡོད་ཚུགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ན་གཞོན་འདི་ཚུ་སེམས་བག་ཡངས་ཏེ་གི་སྦེ་ད་ང་བཅས་ཀྱི། National Day is a day to learn about our culture, tradition, and identity. We get a chance to witness our traditional dances and mask dances. འདི་འབད་ནི་འདི་གིས་ང་བཅས་ར་གི་རྒྱལ་ཡོངས་དུས་ཆེན་གྱི་ཉིནམ་ལུ་འདི་ང་བཅས་ར་གི། As the nation counts down to the 118th National Day, the voices of young Bhutanese echo a shared determination to honor the past, uphold the present, and carry Bhutan's values into the future. For Deki Lhazom, this is Kinzang Lhaden, BBS News. An update on the National Day lucky draw, Lucky Pem. Pool A crossed 25,000 entries today, pushing its number of participants beyond the 50% mark. The daily participation is rising steadily, and organizers say the pool is on track to fill rapidly in the coming days. Once Pool A is filled, Pool B will open, followed by additional pools as participation continues. All pools will close on 16th December at 8 p.m. During that time, if a pool records between 999 and 49,999 participants, the entire pool amount will be distributed in prizes of 100,000 ngultrum each, with any remaining balance handed over to the National Day Committee. If a pool records fewer than 999 participants, the pool will be cancelled and all entry fees will be refunded. Bhutanese citizens anywhere in the world can participate by visiting lucky.bt with verification completed through the My Bhutan app and the DK Bank app. In the ongoing SAFF Women's Club Championship in Nepal, Transport United Ladies played out a goalless draw against Nepal's APF Football Club. The team currently sit at fourth with a loss and two draws in their first three matches. The Bhutanese team will now face Nasrin Sports Academy of Bangladesh on 17th December. A recap of the headlines. His Holiness the Je Khenpo consecrates Samdrup Choling Dzong in Trongsa. Concerns over manpower shortage in education, health and agriculture across the country dominates National Assembly's question hour session. And National Council recommends delinking health workforce from civil service to address rising attrition. In the weather forecast, partly cloudy weather is expected over the country during the next 3 days. Wind gusts are likely over isolated places in the northern parts of the country. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. The Bhutan Broadcasting Service would like to inform the public that the semi-final round of the Nyage competition, organized in celebration of the 118th National Day, will be broadcast live from Bumthang Dzongkhag on 13th December 2025 at 3 p.m. We kindly encourage all viewers to tune in and enjoy the program. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth Ngultrum 1,999, Ngultrum 1,499, Ngultrum 1,299, Ngultrum 999, and Ngultrum 777 each, with three lucky winners. Just recharge Ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མིག་ཤེས་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་སེལ་ཏེ་འགྱོ་དེ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་ འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ, लुगा सुकाएर बाहिर आएछ भने डस्ट हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि त अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजी, 7 बजी, 9 बजी उता खोल्छ डिसिसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གི་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་མར་འགྱོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིསི་གི་ནད་གཞི་འདུག། ཏེ་སའི་ནེ་སིསི་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་སྦེ་འབདཝ་ད་འདི་གོམ་ཊུ་འདི་མ་པ་ཐེའུ་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གི་the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐེའུ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གི་ཡང་ཐེའུ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུག་ད་ཨ་ནི་སྒང་ལུ་ཐེའུ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐེའུ་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐེའུ་གི་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐེའུ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐེའུ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which in which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་སྤྱན་ཚུགས་མི་བཀལ་བས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་སྤྱན་ཚུགས་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब हिउँदोमै छौँ, भएको नभएको खेती नै त्यही हिउँदोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་རེ་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆཝ་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་ཆུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་དགོཔ་ཡང་ཐོན་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should to open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The Bhutan Broadcasting Service would like to inform the public that the semi-final round of the Nyage competition, organized in celebration of the 118th National Day, will be broadcast live from Bumthang Dzongkhag on 13th December 2025 at 3 p.m. We kindly encourage all viewers to tune in and enjoy the program. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth ngultrum 1,999, ngultrum 1,499, ngultrum 1,299, ngultrum 999, and ngultrum 777 each, with three lucky winners. Just recharge ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through e-PEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service would like to inform the public that the semi-final round of the Nyage competition, organized in celebration of the 118th National Day, will be broadcast live from Bumthang Dzongkhag on 13th December 2025 at 3 p.m. We kindly encourage all viewers to tune in and enjoy the program. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth ngultrum 1,999, ngultrum 1,499, ngultrum 1,299, ngultrum 999, and ngultrum 777 each, with three lucky winners. Just recharge ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through e-PEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. His Holiness the Je Khenpo consecrates Samdrup Choling Dzong in Trongsa. Concerns over manpower shortage in education, health and agriculture across the country dominates National Assembly's question hour session. And National Council recommends delinking health workforce from civil service to address rising attrition. And now the details. His Holiness the Je Khenpo is presiding over a Mani Dungdrup at the newly renovated Dzong at Samdrup Choling in Trongsa. Hundreds of devotees have gathered to receive blessings. The four-day Mani Dungdrup is being conducted for the well-being of all sentient beings. The Mani Dungdrup prayers will end on Monday. His Holiness consecrated the newly renovated Samdrup Choling Dzong yesterday and bestowed Chenrezig empowerment to the devotees. བསམ་གྲུབ་ཆོས་གླིང་གི་རྫོང་གཞིས་འདི་མི་དབང་འབྲུག་གི་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་བཞེངས། དེ་ལས་དེ་བཟུམ་སྦེ་ར་མི་དབང་འབྲུག་གི་The Samdrup Choling Dzong was built by the first Druk Gyalpo, Gongsar Ugyen Wangchuck. It later became a residence for the second Druk Gyalpo, Jigme Wangchuck, and members of the royal family, making Samdrup Choling a sort of administrative capital at the time. Over the years, the palace fell into ruins, but the relevant agencies worked together to restore and renovate the dzong. We are very fortunate that His Holiness, during his Dharma tour, consecrated the renovated dzong and is presiding over the seventh Mani Dungdrup. དེ་བཟུམ་སྦེ་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་ཡང་ཆོས་དོན་གཟིགས་སྐོར་བྱོན་པའི་གི་ཞོར་ཁ་ལུ་ནཱ་ལུ་མ་ཎི་དུང་སྒྲུབ་ཐེངས་བདུན་པ་དང་འབྲེལ་ཞིནམ་ལས་སྦེ་རྫོང་གཞིས་འདི་རབ་གནས་འདི་ཡང་མ་ཏོག་ཏོ་སྦེ་མཛད་གནང་སྟེ་ཡོད། The third reading of the Financial Services Amendment Bill was held at the National Assembly today. The proposed bill seeks to change the provision in the Financial Services Act, which prohibits insurance companies from offering both life and general insurance services, which creates an unequal market environment. This change is expected to foster fair competition and a healthier insurance market. The bill will be adopted on the 22nd of this month. In the National Assembly today, the Finance Minister reported on the improvements in the fiscal deficit and tighter controls over the use of the General Reserve. The minister shared this while presenting the action taken report on the financial year 2025-26 budget. The report also highlighted the progress on government-supported farm projects and the discontinuation of airfare subsidies. Although the approved budget showed a fiscal deficit of over 6%, the finance minister reported that they have managed to reduce it to less than 4.5% in the first quarter of the 2025-2026 financial year. In the previous National Assembly session, the Economic and Finance Committee recommended the ministry decrease the fiscal deficit to 5%. A fiscal deficit occurs when a government's total expenditure exceeds its income excluding borrowings. The Finance Ministry has been implementing fiscal consolidation measures. We are regulating it through tighter government spending and have seen increased domestic revenue. Despite the Economic and Finance Committee's recommendation to remove nearly 150 million ngultrum in funding for the Chirup commercial farms and the mega strawberry farm projects, the government has continued with the plan. According to the Agriculture and Livestock Minister, these farms are expected to supply more than 2,500 metric tons of fruits and vegetables annually to the five Gyalsung academies. The ministry added that the projects will strengthen national food security, reduce import dependence, and create employment opportunities. The committee also advised discontinuing the nearly 50 million ngultrum airfare subsidies since it contradicts the high-value, low-volume tourism policy. The finance minister said the allocation was removed. Regarding concerns over potential misuse of the more than 4 billion ngultrum General Reserve, the finance minister affirmed that all allocations strictly adhere to the constitution and relevant acts and guidelines. The General Reserve is audited and reviewed by the Royal Audit Authority. This ensures that all expenditures are transparent, compliant with the guidelines, and properly accounted for. Robust checks and balances are therefore in place to safeguard the prudent and accountable use of the reserve. ཡོད་ཟེར་ཞུ་ནི་ཨིན་ལགས། Further, the Finance Minister said that budget decisions are aligned with national priorities and interests. This is Deki Lhazom for BBS News. Concerns over manpower shortage in education, health and agriculture across the country dominated the National Assembly's question hour session today, highlighting declining service quality, reduced access to services and overworked staff. MPs pressed the government on what they are doing to address the problem. Of the five questions raised, three, including the supplementary questions, centered on manpower shortages. The Khrieqchin Kangpara MP questioned the government on why many long-serving contract teachers and other contract staff have not received extensions despite the government's earlier pledge to regularize all contract employees. The Education and Skills Development Minister said the government introduced para-regular contracts in consultation with the Royal Civil Service Commission and extended the contract period to 5 years. ཁོང་ར་དངུལ་ཕོགས་ཀྱི་ཨ་ནི་རེསི་དང་ཨིན་ཀི་རི་མེནཊ་སེ་ལ་རི་རེསི་དང་ཨིན་ཀི་རི་མེནཊ་འདི་ཚུ་ཁོང་ཐོབ་སྦེ་ཡར་སོ་ཡི་ལགས། ཁོང་ Para-regular contract employees are eligible for salary increments, allowances, professional development and transfer grants. They also receive provident fund, gratuity and home ownership benefits. The government has fulfilled its commitment by bringing contract teachers under the para-regular system. ཨོ་ནར་ཤིཔ་ཡང་ཁོང་གིས་ཐོབ་སྦེ་ཡར་སོ་ཡི། The minister said around 480 teachers are currently on extraordinary leave and over 100 are on long-term studies. To fill the gap, the ministry has recruited about 600 additional contract teachers and is working to strengthen recruitment, improve retention, and streamline deployment. Meanwhile, the Bongo Chapcha MP raised urgent concerns over the lack of health professionals in Chhukha. He said Tsimalakha Hospital has been without a doctor for nearly a month and Gedu Hospital continues to operate without a gynecologist. Several other MPs reported similar challenges. The health minister said that the shortage is prevalent across the country and that health worker deployment is being done based on criteria including patient load and available services. ཞི་གཡོག་ལྷན་ཚོགས་ཀྱི་ཨེ་པུརུབ་འདི་5900། At the national level, the RCSC has approved 5,975 health professionals across 23 categories. Currently, we have 4,399 health workers, leaving a shortage of more than 1,500. Of the 244 RCSC approved gynecologist positions, we have only 207, which is a gap of 37. Similarly, out of 674 approved doctor positions, we have 631, a shortage of 43. 44 འདུག། ད་ལྟོ་ཡོད་པ་གིས་207། ཏེ་ཆད་འཐུས་འདི་37ཡོད་ལགས། The Drametse Ngachang MP also highlighted shortages of livestock and agriculture extension officials, saying the lack of staff is hindering service delivery and leaving farmers without basic livestock medicines or clinical support during emergencies. The Agriculture and Livestock Minister said the ministry is providing community training in livestock management and recruiting additional officers as needed. A total of 492 livestock and agriculture extension officials have been approved by the RCSC. However, we currently have only 443, resulting in a shortage of 49. ཨིན་རུང་ར་ད་སྟབས་མ་བདེཝ་དེ་སྦེ་ར་འདུག་ཟེར་སླབ་སྦེ། Meanwhile, the opposition leader urged the House to compile nationwide human resource gaps into a single report for the next session. འཆར་གཞི་13པ་འདི་རྒྱ་ཆེ་བ་སྦེ་གནམ་མེད་ས་མེད་ལས་རིམ་འདི་བརྩམ་གནང་ནུག་ཟེར་ཞུ་ནི། ད་དམིགས་ཡུལ་འདི་འགྲུབ་དགོ་པ་ཅིན་སྲིད་བྱུས་ལམ་ལུགས་མ་དངུལ་ག་དེམ་ཅིག་ར། The 13th five-year plan has been ambitiously designed, but without sufficient manpower, its goals cannot be achieved. The people and the country will not benefit. The government could compile a consolidated report of civil servants involving the RCSC and local governments, which would be beneficial. ཏེ་ཕྱག་ལཱ་གནང་མི་ཚུ་གཞུང་གཡོགཔ་ཚུ་སྟབས་བདེཝ་དང་མ་བདེཝ་ག་དེ་ཨིན་ན་ག་ར་བསྡུ་ལེན་འབད་དེ་གིས་སྦེ་ག་ར་ཅིག་གསུངས་སྦེ་ཏེ་ང་བཅས་ཚོགས་ཁང་ནང་ལུ་སྙན་ཞུ་ཅིག་ཕུལ་བ་ཅིན་དེ་གིས་ཕན་རླབས་ཆེ་ནི་ཨིན་པས་ཟེར་ཞུ་ནི་ཨིན་པས། Despite the shortages, ministers said recruitment and deployment are being strengthened, offering hope that schools, hospitals, and farms will soon have the staff they need. This is Kinzang Lhaden, BBS News. Could separating health workforce from the civil service reverse the trend of professionals leaving the system? The professionals are said to be resigning at an alarming rate, undermining the quality of service. As the health sector faces a growing crisis, the Council's Economic Affairs Committee is recommending delinking the workforce from the civil service. Nearly 1,000 health professionals left the system over the last 5 years, and most of them are nurses who are the backbone of the system, providing direct patient care. Even worse, specialists are also resigning. Lawmakers are now treating it as a serious concern that needs to be addressed soon. དྲུང་འཚོ་སྨན་གཡོགམ་དེ་ལས་ཏེ་སྨན་སྤྲོད་ལེན་འབད་མི་དེ་ལས་ཏེ་སྨན་གྱི་རེ་རོ་འཕྲུལ་ཆས་འདི་ཚུ་བཟོ་མི། Among doctors, pharmacists and medical technologists, along with many others, there is 26.4% shortage. In numbers, we are short of 1,576 staff. It looks critical. We all know the reason for the shortage. Firstly, there are issues in recruitment, and secondly, many people are quitting. དང་པ་འཛུལ་ཞུགས་འབད་མི་གི་ལཱ་དཀའ་ངལ་འདུག། ཏེ་གཉིས་པ་ཟེརཝ་ད་ལུ་ཏེ་དགོངས་ཞུ་འབད་མི་ལེ་ཤ་ཅིག་ར་འདུག་ཟེར། Some members suggested more research to understand the shortage. དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་མི་རློབས་འདི་ང་བཅས་ར་གསོ་བ་ནང་ལུ་ག་དེམ་ཅིག་ཡོདཔ་ཨིན་ན་ག་དེམ་ཅིག་མ་ལང་མི་ཨིན་ན་འདི་འདུག་ཟེར་ཞུ་ནི་ཨིན། In the review report, there should be a value addition. Otherwise, there is no extra information as it is already there in annual health bulletin. ཏེ་ལོ་ལྟར་གྱི་རུང་གསོ་བའི་གི་སྙན་ཞུ་ནང་དེ་སྦེ་ཚུད་དེ་ར་འདུག། ཨ་པོ་ལོ་བྷུ་ཊཱན་ལོ་གེ་སར་རྒྱལ་པོ་ཡུ་ནི་ཝར་སི་ཊི་ལོ་དེ་ལས་ཨ་རུ་ར་ལོ་ཨར་ཊི་སི་ལོ་ཟེར། There are colleges such as Apollo, Gesar Gyalpo University of Medical Sciences, Aurora and RTC for training health professionals. Yearly, many students graduate from these colleges. After graduation, most of them go overseas. They go there because they get PR and the income is better. Has the committee talked with the Royal Civil Service Commission about these issues? ཏེ་ང་བཅས་རའི་ཚོགས་ཆུང་གི་ཁ་ཐུག་ལས་ད་དེ་གི་ཐད་ཁར་ལུ་ཞི་གཡོག་ལྷན་ཚོགས་དང་ཕྱག་འདི་གིས་སྦེ་དེ་གུ་ལུ་ཏེ་གསུང་གྲོས་ཅིག་ག་དེ་སྦེ་གནང་ཡི་ག་ཟེར། The review report on the healthcare system recommended assigning a dedicated agency or a specialized unit within the health ministry. This unit will assign and implement a distinct human resource framework to motivate the health workers. This is expected to create a conducive and dynamic work environment to retain the health workers. ཞི་གཡོགཔ་བཟུམ་སྦེ་མེན་པར་འབད་ཞིནམ་ལས་གསོ་བའི་གི་སྨན་ཁང་འདི་ནང་ལུ་ཕྱག་ལཱ་གནང་མི་འདི་ཚུ་ལུ་ཨ་ཙི་གོ་ལོགས་སུ་ཅིག་སྦེ། Unlike the general civil service, the healthcare workers should have different policies. Everyone from doctors to the ASP and GSP workers should have different facilities or different time. Therefore, provide different incentive according to the time. Moreover, if their capacity and career development is made flexible, they will come to work with interest. ཕླེགསི་བཱལ་ཟེར་ཨིང་སྐད་ནང་གསུངས་མི་འདི་བཟོ་ད་པ་ཅིན་འདི་གིས་སྤྲོ་བ་གི་ཐོག་ལས་ལཱ་གནང་ཚུགས་ནི་སྦེ་ཕྱག་ལཱ་གནང་ཚུགས་ནི་སྦེ་ཞུ་ནི། The deliberation will continue in the next sitting. Singye Dema, BBS News. The National Council today unanimously adopted the BIMSTEC Convention on Mutual Legal Assistance in Criminal Matters. The convention will help member countries work together effectively to fight terrorism, organized crime and drug trafficking. The council also adopted the BIMSTEC Maritime Transport Agreement. The agreement is expected to improve regional trade, strengthen maritime connections and support economic cooperation among countries in the Bay of Bengal region. The agreements will now be submitted to His Majesty the King for royal assent. A vehicle carrying six family members veered off a farm road at Takchu in Mongar yesterday. Five of them, including two minors, were killed in the accident. Another minor survived and is receiving treatment at the regional referral hospital. Sources say the driver may have lost control of the vehicle, leading to the accident. According to Mongar Police, 25 accidents have been reported so far in the district this year. With many travelers heading to Bumthang for the National Day celebrations, the police are urging motorists to exercise caution, especially on icy roads. With just 5 days remaining until the 118th National Day, a rising sense of anticipation and excitement is taking hold across the country. But beyond the festivities, what does this day truly represent? Far from being merely an occasion for song, dance and celebration, young people say the National Day serves as a moment of reflection, an opportunity to honor Bhutan's history, uphold its cultural heritage, and take pride in the identity that binds the nation together. With the National Day fast approaching, hundreds of students in Thimphu are spending long hours practicing cultural programs and drill routines in preparation for the celebrations at the Changlimithang. For many of them, the National Day is far more than a festive gathering. They say it is a moment to honor Bhutan's history, celebrate culture, and look ahead to a future shaped by peace, happiness, and prosperity. For me, National Day is a day where we can truly celebrate our cultural differences and our identity as Bhutanese. And not only that, I personally feel very grateful to be given an opportunity to participate in such a grand festival where we can show our gratitude to our country on such an important day. རྒྱལ་ཡོངས་དུས་ཆེན་ཟེར་མི་འདི་ད་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ། National Day is a day to feel proud, and I feel fortunate to be part of the celebration. གཏོགས་ནི་གི་ཐོབ་ཞིནམ་ལས་བུ་ང་ར་ཡང་ག་ཅི་དེ་སྐལ་བ་བཟང་ནུག་ཟེར་ཞུ་དོ་ལགས། ང་བཅས་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་ཀྱི། I feel proud and happy to celebrate the National Day. For me, the day is significant as it is the day our monarchy started and our country was unified. It is a day to extend our gratitude towards our monarchs. མི་ཆ་ལ་མ་རམ་གྱི་དོན་ལུ་ང་བཅས་ཚུ་གིས་དགའ་ཚོར་བསྐྱེད་ནི་དང་བཀའ་དྲིན་བསམ་ནི་གི་ཉིནམ་ཅིག་ཨིན་པས་ཟེར་གསུངས་ཞུ་མས། དུས་ཅི་ང་བཅས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ང་བཅས་འབྲུག་པའི་མི་སེར་ག། We are very excited and eager to celebrate the National Day. It is a day to feel proud. On behalf of the family of Losel Gyatso Academy, we would like to extend our felicitation. ཞུ་ནི་དང་ལྷག་པར་དུ་ང་རའི་ཁ་ལས་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། Beyond the dances and festivities, others say the National Day also serves as a reminder of the values that have shaped the nation. རྒྱལ་ཡོངས་དུས་ཆེན་འདི་ང་བཅས་ར་འགོ་དང་པ། It is the day when our first king ascended to the throne and peace prevailed. Hereon too, we promise to serve the country and the people for peace to prevail. འདི་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། རང་ན་གཞོན་ཅིག་ཨིན་པའི་ཆ་ལས་ད་ན་གཞོན་གྱི་ཁས་ལེན་ཟེར། I would like to extend my felicitation for the 118th National Day. If we want to keep our country's sovereignty, we have to protect our culture and tradition. If we cannot protect it, it won't be easy to stand up to other bigger nations. ཨོ་འདི་ཚུ་གི་སྦུག་ན་ལུ་ཡང་ད་ལོང་སྡོད་ཚུགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ན་གཞོན་འདི་ཚུ་སེམས་བག་ཡངས་ཏེ་གི་སྦེ་ད་ང་བཅས་ཀྱི། National Day is a day to learn about our culture, tradition and identity. We get a chance to witness our traditional dances and mask dances. འདི་འབད་ནི་འདི་གིས་ང་བཅས་ར་གི་རྒྱལ་ཡོངས་དུས་ཆེན་གྱི་ཉིནམ་ལུ་འདི་ང་བཅས་ར་གི། As the nation counts down to the 118th National Day, the voices of young Bhutanese echo a shared determination to honor the past, uphold the present, and carry Bhutan's values into the future. For Deki Lhazom, this is Kinzang Lhaden, BBS News. An update on the National Day lucky draw, Lucky Pem. Pool A crossed 25,000 entries today, pushing its number of participants beyond the 50% mark. The daily participation is rising steadily, and organizers say the pool is on track to fill rapidly in the coming days. Once Pool A is filled, Pool B will open, followed by additional pools as participation continues. All pools will close on 16th December at 8 p.m. During that time, if a pool records between 999 and 49,999 participants, the entire pool amount will be distributed in prizes of 100,000 ngultrum each, with any remaining balance handed over to the National Day Committee. If a pool records fewer than 999 participants, the pool will be cancelled and all entry fees will be refunded. Bhutanese citizens anywhere in the world can participate by visiting lucky.bt with verification completed through the My Bhutan app and the DK Bank app. In the ongoing SAFF Women's Club Championship in Nepal, Transport United Ladies played out a goalless draw against Nepal's APF Football Club. The team currently sit at fourth with a loss and two draws in their first three matches. The Bhutanese team will now face Nasrin Sports Academy of Bangladesh on 17th December. A recap of the headlines. His Holiness the Je Khenpo consecrates Samdrup Choling Dzong in Trongsa. Concerns over manpower shortage in education, health and agriculture across the country dominates National Assembly's question hour session. And National Council recommends delinking health workforce from civil service to address rising attrition. In the weather forecast, partly cloudy weather is expected over the country during the next three days. Wind gusts are likely over isolated places in the northern parts of the country. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. The Bhutan Broadcasting Service would like to inform the public that the semi-final round of the Nyage competition, organized in celebration of the 118th National Day, will be broadcast live from Bumthang Dzongkhag on 13th December 2025 at 3 p.m. We kindly encourage all viewers to tune in and enjoy the program. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth Ngultrum 1,999, Ngultrum 1,499, Ngultrum 1,299, Ngultrum 999, and Ngultrum 777 each, with three lucky winners. Just recharge Ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through e-PEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་ཤི་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དོ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर राखेको छ भने डस्ट चढ्ने हुन्छ, डस्ट पार्टिकल हुन्छ। त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजी, 7 बजी, 9 बजी उता खोल्छ डिसिसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ད། ཨ་ཙི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁུ་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིསི་གི་ནད་གཞི་འདུག། ཏེ་སའི་ནེ་སིསི་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་གྱོང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་སྦེ་འབདཝ་ད་འདི་གོམ་ཀྲུ་འདི་མ་པ་ཐེའུ་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་ཅིག་འདི་ག་རི་མུབ་མེནཊ་གི་the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐེའུ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀམ་པ་ནི་གི་ཡང་ཐེའུ་ལའིཀ་ཐེ་ཐེ་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐེའུ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐེའུ་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐེའུ་གི་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐེའུ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐེའུ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which in which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization's study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤང་མས་ལགས། ག་ཅི་སྦེ་ཞུ་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब हिउँदोमै छौँ, भएको नभएको खेती चाहिँ त्यही हिउँदोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐལ་ཐལ་སྐབས་ཆུ་གིས་ཆུ་ད་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The Bhutan Broadcasting Service would like to inform the public that the semi-final round of the Nyage competition, organized in celebration of the 118th National Day, will be broadcast live from Bumthang Dzongkhag on 13th December 2025 at 3 p.m. We kindly encourage all viewers to tune in and enjoy the program. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth ngultrum 1,999, ngultrum 1,499, ngultrum 1,299, ngultrum 999, and ngultrum 777 each, with three lucky winners. Just recharge ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through e-PEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service would like to inform the public that the semi-final round of the Nyage competition, organized in celebration of the 118th National Day, will be broadcast live from Bumthang Dzongkhag on 13th December 2025 at 3 p.m. We kindly encourage all viewers to tune in and enjoy the program. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth ngultrum 1,999, ngultrum 1,499, ngultrum 1,299, ngultrum 999, and ngultrum 777 each, with three lucky winners. Just recharge ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through e-PEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. ངོ་སྤྲོད་ཀྱི་ཞུ་བ་ཕུལ་མི་མིན་འདུག། ཏེ་ངོས་ལེན་ཡོད་པ་ཅིན་ཕྱག་ཡར་སེང་གནང་ཤིག་ལགས། ཏེ་ངོ་སྤྲོད་ཀྱི་ཨིང་སྐད་ནང་ལུ་ཨ་ཙི་ཙི་བསྒྱུར་བཅོས་འབད་དེ་འདུག། ཨ་ནི་རྐྱངམ་ཅིག་མེན། ད་མཚན་གནས་གུ་རྫོང་ཁ་ནང་ལུ་བསྒྱུར་བཅོས་ཆུང་ཀུ་ཅིག་འདུག། འདི་ནང་ལུ་ཞུ་བ་ཕུལ་མི་མ་བཏུབ་སྦེ་ཞུ་བ་ཕུལ་མི་ཡོད་པ་ཅིན་ཐོ་བཀོད་གནང་སྟེ་བཀའ་དྲིན་བསྐྱང་གནང་། འདི་ལུ་མ་བཏུབ་སྦེ་ཞུ་བ་ཕུལ་མི་ཡང་ཐོ་བཀོད་གནང་མི་ག་ཡང་མིན་འདུག། འདི་ལུ་ངོས་ལེན་ཡོད་པ་ཅིན་ཕྱག་ཡར་སེང་སྟེ་བཀའ་དྲིན་བསྐྱང་གནང་། ལགས་སོ། འདི་ཆ་འཇོག་གྲུབ། ད་མཚན་གནས་གུ་མཇུག་བསྡུ་ཡི། འགོ་མཇུག་ཟླ་ཚེས་གུ་ཞུ་མི་ཡོད་པ་ཅིན་ཐོ་བཀོད་གནང་སྟེ་བཀའ་དྲིན་བསྐྱང་གནང་། ཏེ་འདི་ནང་ལུ་ཐོ་བཀོད་གནང་མི་མིན་འདུག། འདི་ལུ་རྒྱབ་སྐྱོར་ཡོད་པ་ཅིན་ངོས་ལེན་ཡོད་པ་ཅིན་ཕྱག་ཡར་སེང་གནང་ཤིག། ལགས་སོ། འདི་ཆ་འཇོག་གྲུབ། ད་དོན་ཚན་251པའི་ཁ་པ་ནང་ལུ་ད་ཨ་ནི་ནང་ལུ་སྤྱིར་བཏང་ཨ་ནི་བསྒྱུར་བཅོས་རྫོང་ཁ་ནང་ལུ་གནང་སྟེ་འདུག། འདི་གཞུང་གི་ཁ་ཐུག་ལས་ལྷན་ཁག་གི་ཁ་ཐུག་ལས་ནང་ལུ་ཟིན་བྲིས་ཕུལ་མི་འདི་ནང་ལུ་ཡང་བསྒྱུར་བཅོས་འདུག། འདི་ནང་ལུ་དོ་རུང་ཚོགས་ཆུང་གིས་བསྒྱུར་བཅོས་ཆུང་ཀུ་ཅིག་གནང་སྟེ་འདུག་ལགས། ད་ཨ་ནི་གཟིགས་གནང་། སྤྱིར་བཏང་ནན་སྩོལ་ཨ་ནི་བཏོག་བཏང་སྟེ་ཡོད་མི་འདི་སྤྱིར་བཏང་ནན་སྩོལ་པའི་ཚེ་སྲོག་ནན་སྩོལ་གྱི་ཚོང་ལས་འདི་རྒྱབ་སྣོན་ནན་སྩོལ་ལུ་ཚད་འཛིན་ཡོདཔ་ད་ཡང་ན་ཚེ་སྲོག་ནན་སྩོལ་པའི་སྤྱིར་བཏང་ཚོང་ལས་འདི་མཐུན་རྐྱེན་དང་འཕྲོད་བསྟེན་ལུ་བཀག་ཆ་འབད་དེ་ཡོད་མི་ཨིན་མ་གཏོགས་ཟེར་ཏེ་ཨིན་ན་མ་གཏོགས་ཟེར་ཚིག་ཀོ་བཟུམ་ཅིག་སྦེ་མཇལཝ་མས། འདི་ཚོགས་ཆུང་གིས་ལོག་གཟིགས་ཏེ་བཀའ་དྲིན་བསྐྱང་གནང་། ཏེ་ཨ་ནཱ་ཚུན་ཚོད་བཏོག་བཏང་སྟེ་འདུག། དེ་ལས་མཇུག་ལུ་དེ་ཡང་ཟེར་ཚུན་ཚོད་བཞག་ཞིནམ་ད་ལུ་ཚད་འཛིན་འབད་དགོ་ཟེར་ཡོད་མི་འདི་བཏོག་བཞག་ནུག། འདི་ལུ་ཞུ་བ་ཕུལ་མི་ཡོད་པ་ཅིན་ཏེ་ཞུ་བ་ཕུལ་མི་མིན་འདུག། འདི་ལུ་ངོས་ལེན་ཡོད་པ་ཅིན་ཕྱག་ཡར་སེང་སྟེ་བཀའ་དྲིན་བསྐྱང་གནང་། ལགས་སོ། བཀའ་དྲིན་ཆེ། ཆ་འཇོག་གྲུབ། དེ་ལས་དོན་ཚན་251པའི་གི་ལྔ་པ་ནང་ལུ་བསྒྱུར་བཅོས་